ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ཀྱི་ཏེ་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་འདི་ཏེ་ནཱ་རྩི་རང་རྫོང་ཁག་གི་ཏེ་དཀྱིལ་འཁོར་དང་མཎྜལ་སྒང་གི་ཏེ་འདེམས་ཁོངས་ཀྱི་ཏེ་ངོ་ཚབ་བཞི་གི་བར་ན་ལུ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཞུ་དེ་ལགས། ད་མ་གཞི་གི་དེ་བཟུམ་མའི་གི་ད་ང་བཅས་ཀྱི་ལས་རིམ་འདི་ད་རྒྱང་བསྒྲགས་ཞུ་ནི་འགོ་བཙུགས་ཏེ་ཡོད་པ་ལུ་བརྟེན་ཏེ་གིས་སྦེ་ཧ་ལམ་འབྲུག་མི་ཡོངས་ཀྱིས་ད་དམིགས་གཏད་དང་དམིགས་ཡུལ་འདི་ག་ཅི་ཨིན་ན་འདི་མ་མཁྱེནམ་ཅིག་ག་ནི་མི་འོང་ཟེར་ཏེ་ང་བཅས་ཀྱིས་ཏེ་ཚོར་སྣང་དེ་སྦེ་ར་བྱུང་དོ་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཧེ་མ་སྦེ་འབད་བ་ཅིན་ཏེ་ང་བཅས་ཀྱི་འབྲུག་གི་བཙག་འཐུ་ལྷན་ཚོགས་ཁ་ཐུག་ལས་འབད་བ་ད་ལུ་ཏེ་ཚོགས་པ་གི་གཙོ་འཛིན་གྱི་ཏེ་མི་མང་རྩོད་འགྲན་ཅིག་དེ་ལས་གཙོ་འཛིན་འོག་མའི་གི་ཏེ་མི་མང་རྩོད་འགྲན་ཅིག་ལས་བརྒལ་མེད་ཞུ་ནི་ལགས། ཏེ་ཨིན་དེ་ག་ར་འབད་རུང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མི་སྡེའི་འགན་ཁུར་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་ཚུ་གིས་ད་ཚོགས་པ་གི་ལྟ་བ་དང་གཞི་རྩ་མཁྱེན་དགོཔ་ཡང་ཁག་ཆེ། དེ་གི་ནང་ལས་གཙོ་འཛིན་མཁྱེན་དགོཔ་ཡང་ཁག་ཆེ། དེ་གི་ནང་ལས་ཁག་ཆེ་ཤོས་ཅིག་རང་སོ་གི་འདེམས་ཁོངས་ཀྱི་ཏེ་འདེམས་ངོ་གི་ཏེ་མཁྱེན་རིག་དང་ཤེས་རིག་ཤེས་རབ་ཏེ་འདི་ཚུ་ལྕོགས་གྲུབ་འདི་ཚུ་མཁྱེན་དགོཔ་འདི་ཧ་ཅང་གི་གལ་ཆེཝ་ཏེ་ང་བཅས་ཀྱིས་དེ་སྦེ་གཟིགས་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་ཡང་བརྩམས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཡང་ཏེ་རྒྱབ་སྐྱོར་མ་ཏོག་ཏོ་སྦེ་གནང་སྟེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་ཏེ་ལས་རིམ་འདི་ལེགས་ཤོམ་སྦེ་ར་གཟིགས་ཏེ་འོང་མནོ་བའི་གི་རེ་བ་འདི་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི། ད་གནམ་མེད་ས་མེད་ཐེབས་ཅིག་ཞུ་དགོཔ་ག་ནི་མེད། ཏེ་ད་ང་ལུ་འགན་ཁུར་ཅིག་འདི་ད་ནཱ་བྱོན་མི་ཚོགས་པ་བཞི་ཆ་གི་ངོ་ཚབ་ཀྱི་ངོ་སྤྲོད་དང་ཤེས་ཚད་ལཱ་གི་ཉམས་མྱོང་འདི་ད་ང་གིས་ཞུ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ད་དང་པ་ར་འདི་ཞུ་གེ་ཞུ་ནི་ལགས། ད་དང་པ་འདི་ར་ང་ར་གི་ཨེན་ཁ་ཐུག་ལུ་འབད་བ་ཅིན་མི་སེར་དམངས་གཙོ་ཚོགས་པ་གི་ཏེ་ངོ་ཚབ་ཀོ་མལ་བ་དུར་གུ་རུ་ཨིན་པས་ཞུ་ནི་ལགས། ད་ཤེས་ཚད་ཀྱི་དབང་དུ་ཏེ་བཏང་སྟེ་འབད་བ་ཅིན་ཏེ་བཟོ་རིག་གི་ནང་ལུ་ཏེ་གཙུག་ལག་གོང་མ་གི་ཤེས་རིམ་འདི་མཐར་འཁྱོལ་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་འཐུས་མི་ཅིག་སྦེ་ཕྱག་ཞུ་སྟེ་གིས་སྦེ་ད་རེས་ལོག་སྟེ་ཏེ་མི་སེར་དམངས་གཙོ་ཚོགས་པའི་ངོ་ཚབ་སྦེ་དེ་སྦེ་ཐོན་ཏེ་གིས་སྦེ་འདུག་ཞུ་ནི། དེ་ལས་འདི་གི་ཤུལ་མ་ལུ་ཏེ་འབྲུག་ཕུན་སུམ་ཚོགས་པ་གི་ངོ་ཚབ་འདི་ཏེ་དབྱངས་སྐུ་ཚེ་རིང་ཤེས་པ་ཨིན་པས་ཞུ་ནི་ལགས། ད་ཤེས་ཚད་ཀྱི་དབང་དུ་བཏང་བ་ཅིན་ཏེ་རྫོང་ཁ་གི་ཆེད་མཁས་ཀྱི་ནང་ལུ་སྦེ་ཏེ་གཙུག་ལག་གོང་མ་གི་ཤེས་ཚད་འདི་མཐར་འཁྱོལ་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་2008ལས་13ཚུན་ཚོད་ལུ་ཏེ་རྒྱལ་ཡོངས་ཚོགས་འདུ་གི་ནང་ལུ་ཏེ་ཚོགས་དཔོན་འོགམ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ལོག་སྟེ་ར་ཏེ་འབྲུག་ཕུན་སུམ་ཚོགས་པའི་ནང་ལུ་ངོ་ཚབ་སྦེ་དེ་སྦེ་ཐོན་ཏེ་གིས་སྦེ་འདུག་ཞུ་ནི། དེ་ལས་འདི་གི་ཤུལ་མ་ལུ་འབྲུག་མཉམ་རུབ་ཚོགས་པ་གི་ཏེ་ངོ་ཚབ་འདི་ཏེ་བི་མལ་ཐར་པ་ཨིན་པས་ཞུ་ནི་ལགས། ད་ཁོ་ར་གི་ཤེས་ཚད་ཀྱི་དབང་དུ་བཏང་བ་ཅིན་ཏེ་བརྡ་དོན་འཕྲུལ་རིག་གི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་འདུག། ད་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་ཏེ་སོ་ནམ་ཞིང་པ་ཨིན་པས་ཞུ་ནི་ལགས། དེ་ལས་མཇུག་འདི་ར་ཏེ་འབྲུག་ཀུན་མཉམ་ཚོགས་པ་གི་ཏེ་ངོ་ཚབ་འདི་འབད་བ་ཅིན་ས་ཧ་དེབ་ཐར་པ་ཨིན་མས། ད་ཤེས་ཚད་ཀྱི་དབང་དུ་བཏང་བ་ཅིན་ནང་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་བ་ཅིན་འཆར་གཞི་འགོ་དཔོན་སྦེ་ཕྱག་ཞུ་བའི་མཐའ་མ་ལུ་ཏེ་ད་རེས་འབྲུག་ཀུན་མཉམ་ཚོགས་པ་གི་ངོ་ཚབ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། ད་ངོ་སྤྲོད་ཀྱི་ལས་རིམ་འདི་དེ་ཅིག་སྦེ་ཞུ་ཚརཝ་ཨིན་ཞུ་ནི། ད་ནཱ་ལས་མར་ང་བཅས་ཀྱི་ལས་རིམ་ངོ་མ་འདི་འགོ་བཙུགས་འབདཝ་ད་ལུ་ད་དང་པ་ར་ཏེ་མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་ད་ལྟ་བ་ཨིན་རུང་འདྲ་འདེམས་ཁོངས་ཀྱི་ཁས་བླངས་ཨིན་རུང་འདྲ་ཞུ་ནི་གི་སྐར་མ་གསུམ་དེ་སྦེ་ཕུལ་དོ་ཞུ་གེ་ལགས། གཞན་མི་ཚུ་མར་ཞུ་གནང་། ལགས་སོ། ད་རིས་རྒྱང་མཐོང་བརྒྱུད་དེ་མི་འབྲུག་པའི་མི་སེར་ཡོངས་ལུ་འདེམས་ངོ་ཀ་མལ་བ་དུར་གུ་རུང་གི་ཁ་ཐུག་ལས་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ངེ་གི་མིང་འདི་ཀ་མལ་བ་དུར་གུ་རུང་ཟེར་སླབ་ཨིན་ལགས། ཏེ་དུས་ཅི་གི་བཙག་འཐུ་ནང་དཀྱིལ་འཁོར་ཐང་མཎྜལ་སྒང་འདེམས་ཁོངས་ནང་ལས་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་ཟེར་མི་སེར་འདི་ཚུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ལགས། ཏེ་ང་ར་གི་ཤེས་ཚད་དང་ཉམས་མྱོང་གི་སྐོར་ལས་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ས་གནས་ཐའི་ལེནཌ་རྒྱལ་ཁབ་ནང་ལུ་ཡོད་པའི་གི་ཨེ་ཤི་ཡན་འཕྲུལ་རིག་སྤེལ་ཁང་ནང་ལས་མཱསི་ཊརསི་གི་ཤེས་ཡོན་མཇུག་བསྡུ་སྦེ་ཏེ་ལོ་ངོ་30གི་རིང་ལུ་འབྲུག་གློག་མེ་ལས་ཁུངས་དང་ལས་གཞི་ནང་ལུ་དེ་ལས་ཤུལ་ལས་རྒྱལ་ཡོངས་ཚོགས་སྡེ་ནང་ཕྱག་ཞུ་ཡི་ཟེར་ཞུ་ནི་ལགས། ད་ལོག་སྲིད་དོན་ཚོགས་པ་ནང་བཅའ་མར་གཏོགས་དགོ་པའི་གི་གནད་དོན་འདི་ཧེ་མ་འདས་པའི་གི་ལོ་ངོ་ལྔ་གི་རིང་ལུ་ང་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུཝ་ད་ལུ་ཏེ་རྒྱལ་ཁབ་ནང་ལུ་ཡོད་པའི་གི་ཁྲིམས་སྲིད་བྱུས་འདི་ཚུ་ལ་སོགས་པ་ཚུ་ཡང་བསྐྱར་དུ་ཡར་རྒྱས་གོང་འཕེལ་གྱི་ཉམས་མྱོང་དང་ལྕོགས་གྲུབ་ཡང་སྦོམ་སྦེ་ར་ཐོབ་ལས་བརྟེན་ཏེ་གིས་སྦེ་ཏེ་ང་ར་ལུ་ཡོད་པའི་གི་ཡོན་ཏན་དང་ལྕོགས་གྲུབ་ཀྱིས་ ང་བཅས་རྒྱལ་ཁབ་ནང་ལུ་རྒྱལ་ཁབ་ཀྱི་མང་གཙོའི་རིང་ལུགས་སྒྲིང་སྒྲིང་བཟོཝ་ད་ལུ་ཏེ་ཕན་ཐོགས་ཚུགས་ཟེར་བའི་གི་ཏེ་རེ་བ་བསྐྱེད་དེ་གིས་སྦེ་ལོག་བཅའ་མར་གཏོགས་ཡི་ཟེར་ཞུ་ནི་ལགས། ཏེ་ང་ར་གི་ཚོགས་པ་གི་ངོ་སྤྲོད་འབད་དགོ་པ་ཅིན་ཚོགས་པ་གི་མིང་འདི་མི་སེར་མང་གཙོ་ཚོགས་པ་ཨིན་མས་ཟེར་ཞུ་ནི་ལགས། ངོ་རྟགས་འབད་བ་ཅིན་རྟ་དཀརཔོ། དེ་ལས་ཚོགས་པ་གི་ལྟ་བ་དང་གཞི་རྩ་འདི་དབང་ཚད་ཕྱིར་སྤེལ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ཚོགས་པ་གི་ཕྱི་ངོ་མ་འདི་ག་ཅི་སྨོ་ཟེར་བ་ཅིན་ཏེ་གཅིག་མཐུན་དང་གཅིག་སྒྲིལ། བཅའ་མཐུན་དེ་ལས་གོང་འཕེལ་ཨིན་མས་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཡུ་ནི་ཊི་སི་ཊེ་བི་ལི་ཊི་དང་པོརོསི་པེ་རི་ཊི་ཨིན་མས་ཟེར་ཞུ་ནི་ལགས། ད་ང་བཅས་ཚོགས་པ་གི་ཁས་བླངས་ག་ར་ནཱ་གསལ་ཞུ་ཕུལ་ནི་གི་དུས་ཚོད་མི་ཐོབ་འོང་། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁག་ཆེ་བའི་གི་ཏེ་ཁས་བླངས་འདི་ཚུ་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་དེ་བཟུམ་སྦེ་ར་ད་གོ་སྐབས་གཉིས་པ་འདི་ཏེ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ལུ་སྐར་མ་3་དེ་སྦེ་ཕུལ་དོ་ཞུ་གེ་ལགས། ལགས་སོ། བཀའ་དྲིན་ཆེ། འབྲུག་གི་མི་སེར་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་རྒྱལ་ཁབ་འདི་དུས་རབས་བརྒྱད་པ་ལས་འགོ་བཙུགས་ཏེ་གིས་དུས་རབས་16་པ་ཚུན་ཚོད་ཀྱི་བར་ན་ལུ་གནས་སྟངས་ཅིག། དེ་ལས་དེའི་ཤུལ་ལས་དུས་རབས་16་པ་ལས་འགོ་བཙུགས་ཏེ་གིས་འབདཝ་ད་ལུ་ང་བཅས་རྒྱལ་ཁབ་འདི་གཙོ་བོ་ཆོས་དང་སྲིད་ཀྱི་སྦེ་དེ་སྦེ་ལམ་ལུགས་འདི་བརྟན་གནང་ཞིནམ་ལས་དགའ་བ་དང་སྐྱིད་པ་གནམ་མེད་ས་མེད་བྱུང་ཡི་ཟེར་ཞུ་ནི། དེའི་རྟིང་ལས་དུས་རབས་19་པ་ལས་འགོ་བཙུགས་ཏེ་གིས་ད་རུང་ར་ང་བཅས་འབྲུག་མི་བསོད་ནམས་ཅན་གྱི་མི་སེར་ག་ར་གི་དོན་ལུ་དབང་ཕྱུག་རྗེ་བཙུན་གྱི་རྒྱལ་སྤྱི་གི་རྒྱལ་ཁབ་འདི་གནམ་ལོ་1907་ལས་འགོ་བཙུགས་ཏེ་གིས་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་དབང་ཕྱུག་རྗེ་བཙུན་གྱི་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ལས་བརྟེན་ཏེ་གིས་ང་བཅས་ཆ་ཁྱབ་དགའ་བ་དང་སྐྱིད་པ་བྱུང་སྟེ་ཡོདཔ་ཨིནམ་ག་ར་གིས་མཁྱེན་ཟེར་ཞུ་ནི་ལགས། ད་དེའི་ཤུལ་ལས་ཡང་མི་དབང་ཡབ་སྲས་དམ་པ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཡོདཔ་ལས་བརྟེན་ཏེ་གིས་གནམ་ལོ་2008་ལས་འགོ་བཙུགས་ཏེ་གིས་ལྷག་པར་དུ་འབྲུག་རྒྱལ་ཁབ་འདི་གི་འགྱུར་བ་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱི་གི་རྒྱལ་ཁབ་སྦེ་དེ་སྦེ་དབུ་བཙུགས་གནངམ་ལས་བརྟེན་ཏེ་གིས་ཕན་ཐོགས་གནམ་མེད་ས་མེད་རྒྱ་ཆེ་དྲགས་སྦེ་བྱུང་སྟེ་ཡོད་མི་འདི་གཙོ་བོ་ང་བཅས་མི་དབང་ཡབ་སྲས་དམ་པ་ཚུ་གི་ཐུགས་ཀྱི་དགོངས་བཞེད་ལས་བརྟེན་ཨིནམ་ང་བཅས་ཀྱིས་ལྟ་བུ་ན་བུ་ཐུགས་ཁར་བསྣམ་དགོ་ཟེར་ཞུ་ནི། ད་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱི་གི་རྒྱལ་ཁབ་འདི་ནང་ལུ་ཏེ་གཞུང་སྐྱོང་མི་ལྡོག་ཕྱོགས་ཟེར་མི་ག་ར་མི་སེར་ཨིན་ཟེར་ཞུ་ནི་ལགས། དེ་འབདཝ་ད་མི་སེར་ག་ར་གཞུང་སྡོད་པའི་གི་གོ་སྐབས་མེད་ཟེར་ཞུ་ནི་ལགས། ད་འདི་གཙོ་བོ་སྲིད་ཚོགས་ལུ་བརྟེན་དགོ་ཟེར་ཞུ་ནི་ཨིན། ད་སྲིད་ཚོགས་ལུ་བརྟེན་ཏེ་གིས་འོང་མི་གང་ལས་སྲིད་ཚོགས་ཚུ་གིས་མི་སེར་ལུ་གདམ་ཁ་འདི་རང་སོ་སོ་གི་ལྟ་བ་འདི་ཕུལ་དོ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་འདྲ་མཉམ་དང་དྲང་བདེན་ཟེར་མས། ད་འདྲ་མཉམ་དང་དྲང་བདེན་ཟེར་མི་འདི་མི་ག་ར་གིས་སླབ་མས་ལགས། ད་རེས་ནངས་པ་བུ་ཚ་ཆུང་ཀུ་ཅིག་གིས་སླབ་མས། འདྲ་མཉམ་དང་དྲང་བདེན་མིན་འདུག་མས་ཟེར། ང་བཅས་ལྟ་བ་འདི་གནམ་མེད་ས་མེད་ཡར་རྒྱས་ཡར་སོང་ནུག་ལགས། ཨ་ནི་ལྟ་བ་འདི་ག་ཅི་སྨོ་ལགས། དམངས་གཙོའི་རིང་ལུགས་ཀྱི་གཞི་རྩ་ངོ་མ་འདི་འདྲ་མཉམ་དང་དྲང་བདེན་ཨིན་ཟེར་ཞུ་ནི་ཨིན། འདྲ་མཉམ་དང་དྲང་བདེན་མེདཔ་འདྲཝ་ཅིག་འབད་བ་ཅིན་དམངས་གཙོའི་རིང་ལུགས་ཀྱི་དོན་དག་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཞི་རྩ་འདི་ལས་བརྟེན་ཏེ་གིས་འདྲ་མཉམ་དང་དྲང་བདེན་འདི་ལས་བརྟེན་ཏེ་གིས་ལུང་ཕྱོགས་ཟེར་ནི་མེད། གཡུས་སྒོ་ཟེར་ནི་མེད། མི་རིགས་ཟེར་ནི་མེད། ང་བཅས་ག་ར་དགའ་བ་དང་སྐྱིད་པ་འབྱུང་དགོ་པའི་གི་འབྱུང་ཁུངས་ངོ་མ་འདི་རྒྱུ་མཚན་ངོ་མ་འདི་ལྟ་བ་འདྲ་མཉམ་དང་དྲང་བདེན་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཁས་བླངས་འདི་འདི་དང་འཁྲིལ་ཏེ་གིས་ཡོད། དེ་འབདཝ་ད་ལྟ་བ་འདི་ར་མ་མཁྱེནམ་འདྲཝ་ཅིག་འབད་བ་ཅིན་ཁས་བླངས་འདི་གིས་ཕན་ཐོགས་མི་ཚུགས་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་གོ་སྐབས་འདི་འབྲུག་མཉམ་རུབ་ཚོགས་པ་གི་ངོ་ཚབ་ལུ་ཏེ་དེ་སྦེ་སྐར་མ་3་འདི་དེ་སྦེ་ཕུལ་དོ་ཞུ་གེ་ལགས། ང་བཅས་ར་དཔལ་ལྡན་འབྲུག་པའི་དྲིན་ཅན་གྱི་ཕམ་ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་བརྩེ་གདུང་ཅན་གྱི་འབྲུག་པའི་མི་སེར་དེ་ལས་ད་རེས་མི་མང་གི་དཔྱད་བསྡུར་གྱི་ལས་རིམ་གཟིགས་པར་མཇལ་གནང་མི་ཏེ་སྐུ་མགྲོན་ཡོངས་ལུ་ ད་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་བཅས་འབྲུག་རྒྱལ་ཁབ་འདི་ད་མང་གཙོའི་རིང་ལུགས་འགོ་བཙུགས་ཏེ་ད་ཐེངས་གསུམ་པམ་འདི་ལུ་ལྷོད་ཅི་ཟེར་ཞུ་ནི་ལགས། ད་མ་གཞི་འདི་སྡེ་པའི་གཞུང་གཉིས་ཆ་ར་གིས་ད་ཕྱག་ལཱ་ཚུ་མ་བཏུབ་བཏུབ་སྦེ་མཛད་ཡོདཔ་འདི་ང་བཅས་ག་ར་གིས་ཤེས་ལགས། ད་འདི་ལུ་ང་བཅས་འབྲུག་མཉམ་རུབ་ཚོགས་པ་དང་འདེམས་ངོ་ང་ར་གི་ཁ་ཐུག་ལས་ངལ་རངས་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་མང་གཙོའི་ལམ་ལུགས་ལས་བརྟེན་ཏེ་ང་བཅས་ད་ལོག་སྟེ་གིས་ར་ཏེ་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ལགས། ད་འདི་ལུ་འབྲུག་པའི་མི་སེར་ཡོངས་ཀྱིས་ཏེ་ཆགས་སྡང་ཕྱོགས་རིས་མེད་པར་ཏེ་གོ་སྐབས་འདི་འདྲན་འདྲ་གནང་འོང་ཟེར་བའི་གི་ཏེ་རེ་བ་ང་ལས་ཡོད་ཟེར་ཞུ་ནི་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ཡོདཔ་དང་མེད་པའི་གི་བར་ན་ཁྱད་པར་ཉུང་སུ་བཟོ་ནི་འདི་ཨིན་ལགས། ད་ང་བཅས་ཁྱད་པར་ཉུང་སུ་བཟོ་ནི་ཟེརཝ་ད་ལུ་ད་ཡོད་པའི་ནང་ལས་ཕྱོགས་འདི་གིས་ད་མེད་པའི་ལུ་བྱིན་ནི་མེད་པར་ཞིནམ་ལས་ད་ང་བཅས་མེད་མི་འདི་ལུ་ག་དེ་དྲག་དྲག་ད་ཡར་འཐུ་ནི་གི་ད་ང་བཅས་ཀྱིས་ཁས་བླངས་དེ་སྦེ་བཞག་ཡི་ཟེར་ཞུ་ནི་ལགས། ཏེ་མ་གཞི་བུ་ང་ར་འབད་ས་ཅི་རུང་ཏེ་སོ་ནམ་གྱི་ལཱ་ལུ་གཙོ་བཏོན་ཏེ་ཏེ་དེ་འབད་ནི་འདི་གིས་ད་ང་བཅས་ཀྱི་མི་སྡེ་ལུ་དཀའ་ངལ་ག་བཟུམ་ཅིག་ཡོདཔ་ཨིན་ན་དེའི་སྐོར་ལས་ཏེ་མ་བཏུབ་བཏུབ་སྦེ་ང་ར་གིས་ཤེས་ཟེར་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པ་གི་ལྟ་བ་ཏེ་ང་བཅས་ཉམ་ཆུང་ལུ་ག་དེ་དྲག་དྲག་ཆ་རོགས་འབད་ནི་ཨིན་ཟེརཝ་ད་ལུ་ཏེ་ང་ཡང་སེམས་དགའ་སྟེ་གིས་སྦེ་ཏེ་འབྲུག་མཉམ་རུབ་ཚོགས་པ་ལུ་ཆ་རོགས་འབད་ནི་ཟེར་ཏེ་འདེམས་ངོ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ད་ང་བཅས་ཀྱི་མི་སྡེ་ལུ་མ་དགོཔ་འདི་ར་ཏེ་ནཝ་ཚཝ་ཨིན་པས། ཏེ་འདི་ལུ་ང་བཅས་ཏེ་སེམས་ཁར་བཞག་སྟེ་གིས་ཏེ་ང་བཅས་ཀྱི་གཙོ་རིམ་དང་པ་འདི་ག་དེ་དྲག་དྲག་སྨན་བཅོས་དང་སྨན་ཁང་གི་ལས་རིམ་འདི་ཚུ་ཏེ་མི་སེར་ལུ་ཕུལ་ནི་གི་ཁས་བླངས་འདི་ང་བཅས་ཀྱི་འདི་ནང་ཡོད་ཟེར་ཞུ་ནི་ལགས། ང་བཅས་ཀྱི་ད་ཨལ་ཊ་སའུནཌ་དང་ཨེན་ཌོ་སི་ཀོ་པི་དེ་ལས་ཐག་བརྟག་དཔྱད་འབད་མི་འདི་ཚུ་ཏེ་ག་ང་བཅས་ཀྱི་རྒེད་འོག་སྨན་ཁང་ནང་ར་བཟོ་ནི་སྦེ་ཏེ་ང་བཅས་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་ལྟོ་ཡོད་པའི་གི་རྫོང་ཁག་གི་སྨན་ཁང་ཚུ་ག་དེ་དྲག་དྲག་རྒྱ་སྐྱེད་འབད་དེ་གིས་ད་འདི་ནང་ལུ་ཁེ་སོགས་ག་དེ་དྲག་དྲག་བཙུགས་ཏེ་གིས་ད་ང་བཅས་མི་སྡེ་ལུ་མི་སེར་ཚུ་ལུ་ཞབས་ཏོག་ག་དེ་དྲག་དྲག་ཕུལ་ཏེ་གིས་ཁོང་ཕར་དང་ཚུར་འགྱོ་མ་དགོཔ་བཟོ་ནི་འདི་ང་བཅས་ཀྱི་གཙོ་རིམ་དང་པ་ཨིན་ལགས། ད་དེ་བཟུམ་སྦེ་ར་ད་ང་བཅས་ཀྱི་ད་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱི་སོ་ནམ་གྱི་མི་སེར་སོ་ནམ་པ་ཚུ་ལུ་ག་དེ་དྲག་དྲག་ང་བཅས་ཀྱིས་ཆ་རོགས་འབད་ནི་གི་ད་ཁས་བླངས་འདི་ཚུ་ཡོད་ཟེར་ཞུ་ནི་ལགས། ད་ང་བཅས་སོ་ནམ་པ་ཚུ་ལུ་ད་ད་ལྟོ་ད་ལཱ་ཁག་སྦེ་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་གི་གོ་རིམ་ནང་ལུ་འབད་བ་ཅིན་གོ་སྐབས་བརྗོད་དེ་ར་ཏེ་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་སྐར་མ་3་ཕུལ་དོ་ཞུ་གེ་ལགས། ལགས། ད་རེས་ནཱ་མཇལ་གནང་མི་སྐུ་མགྲོན་གཙོ་བོ་དེ་ལས་གཞན་སྐུ་མགྲོན་ཡོངས། ལྷག་པར་དུ་ད་རེས་འབྲུག་རྒྱང་བསྒྲགས་ནང་གཟིགས་གནང་མི་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་རའི་ངོ་སྤྲོད་ཀྱི་སྐོར་ལས་འདི་ནམ་ཞིག་ཞུ་དགོཔ་མི་མཐོང་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཕར་ལས་སྦེ་གནང་ཚར་ཡི། ད་ང་རའི་གི་སྲིད་དོན་ཚོགས་པ་གི་ངོ་སྤྲོད་ཞུ་དགོཔ་འབད་བ་ཅིན་སྲིད་དོན་ཚོགས་པ་གི་མིང་འདི་འབདན་འབྲུག་ཀུན་མཉམ་ཚོགས་པ་ཟེར་སླབ་ཨིན། ང་བཅས་ཀྱི་ངོ་རྟགས་འདི་ནོར་བུ་སྣ་ལྔ་ཟེར་མི་འདི་ནཱ་གིས་ག་དེམ་ཅིག་མཁྱེན་ལགས། ད་འདི་ང་བཅས་ཀྱི་ཚིག་ངོ་མ་ང་བཅས་ཀྱི་སྲིད་འཛིན་ཚོགས་པ་གི་དམིགས་དོན་ཚིག་ངོ་མ་འདི་ང་བཅས་འབྲུག་མི་སྤྱི་ཡང་རྒྱལ་ཁབ་མ་ལུས་སྦེ་ར་ང་བཅས་ཀྱིས་གོ་སྐབས་ཐོབ་པ་ཅིན་འགྲན་ཟླ་སྦེ་ར་གོ་སྐབས་ཕུལ་ཏེ་གིས་སྦེ་ག་ར་ལུ་འགྲན་ཟླ་སྦེ་གོ་སྐབས་ཕུལ་ཏེ་གིས་སྦེ་ང་བཅས་འབད་ནི་གི་ད་Leaving No One Behind ཨིང་སྐད་ནང་འབད་བ་ཅིན་ཨ་ནི་ཨིན་ཟེར་ཞུ་ནི་ལགས། འདི་གི་དོན་ལས་ད་ལྟོ་ཚུན་ཚོད་Leaving No One Behind ཟེར་མི་འདི་འབད་དགོཔ་དོན་དག་འདི་ག་ཅི་སྨོ་ཟེར་སླབ་པ་ཅིན་ད་མང་གཙོ་གི་གཞུང་འགོ་བཙུགས་ཞིནམ་ལས་ལོ་10་ལྷག་སོ་ཡི། ཨིན་ཏེ་ར་འབད་ཟེར་ཅི་རུང་ད་ལྟོ་ལྟཝ་ད་ཧེ་མ་བ་ད་རིས་འབདཝ་ད་ད་ཡོད་མི་དང་མེད་མི་གི་ཁྱད་པར་སྦོམ་སྦེ་ར་འདུག། གོ་སྐབས་ཐོབ་མི་དང་མ་ཐོབ་མི་གི་ཁྱད་པར་སྦོམ་སྦེ་ར་འདུག། འདི་ནང་གཙོ་བོ་ར་སྟབས་མ་བདེཝ་འདི་ངན་ལྷད་དང་ཆགས་སྡང་ཕྱོགས་རིས་བཞག་སྟེ་གིས་སྦེ་ལག་ལེན་འཐབ་ཐངས་ང་བཅས་གཞུང་རྐྱངམ་ཅིག་མེན་པར་ཞིན་ན་ང་བཅས་ཀྱིས་ག་འབད་རུང་ལྟེ་བ་གི་གཞུང་ཨིན་རུང་ཨིན། ང་བཅས་ས་གནས་གཞུང་ཨིན་རུང་ཨིན། ང་བཅས་ཀོན་ཊེཀ་ཊར་ཨིན་རུང་ང་བཅས་ག་ཨིན་རུང་ཨིན། ང་བཅས་ཀྱིས་ལག་ལེན་འཐབ་ཐངས་ལཱ་འབད་ཐངས་ནང་ར་ང་བཅས་ཀྱིས་ཆགས་སྡང་ཕྱོགས་རིས་བཞག་སྟེ་གིས་སྦེ་འབད་ནི་གི་ཤེས་བཟུམ་ཅིག་ར་ཡར་སོ་འདུག། འདི་འདི་མེདཔ་མ་བཏངམ་ཚུན་ཚོད་འདི་ང་བཅས་ཀྱི་འདྲ་མཉམ་གྱི་གོང་འཕེལ་འདི་འགྱོ་ནི་ལཱ་ཁག་ར་བཏང་ནི་མཐོངམ་ཨིན་ལགས། འདི་ལས་བརྟེན་ཏེ་གིས་སྦེ་ང་བཅས་ འབྲུག་ཀུན་མཉམ་ཚོགས་པ་གིས་འབདན་ང་བཅས་འདི་ད་སྒྲུབ་ཐབས་ལུ་འདྲ་མཉམ་འགྱོ་ནི་གི་སྒྲུབ་ཐབས་ལུ་ང་བཅས་ག་ར་རྒྱབ་ཁར་ལུས་མ་ཚུགས་ནི་གི་སྒྲུབ་ཐབས་ལུ་ང་བཅས་ཀྱི་ད་ཁས་བླངས་འདི་ཚུ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། འདི་གི་སྐོར་ལས་ཞུ་དོ་འབད་བ་ཅིན་ད་ང་བཅས་ཀྱི་ཁས་བླངས་ཀྱི་ཡིག་ཆ་ར་བལྟ་བ་ཅིན་ཤོག་གྲངས་16འབད་མི་འདུག། འདི་ནང་ལས་བཅུ་བསྡུ་སྟེ་གི་སྦེ་16 17ལས་བརྒལ་མིན་འདུག་ལགས། འདི་ད་འགོ་བཙུགས་ནི་ལགས། ད་འགོ་དང་པ་ར་ང་བཅས་ཀྱི་སོ་ནམ་པ་གི་དོན་ལུ་ཨིན། དེ་གིས་ང་བཅས་ཀྱི་འདི་ད་ཆུའི་ཡུར་བ་འདི་ཚུ་འདི་ད་ལྟོ་ཆུ་མ་ལངམ་ཡོད་མི་འདི་ག་ར་བརྒྱ་ཆ་ལས་བརྒྱ་ཆ་ཆུ་བཀྲམ་ནི་གི་ང་བཅས་ཀྱི་ཁས་བླངས་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་འཐུང་ཆུ་ང་བཅས་ཀྱི་ཁྱིམ་ནང་ཆུ་འདི་འབདན་འབྲུག་རྒྱལ་ཡོངས་ལུ་མི་གུང་པ་རེ་རེ་བཞིན་དུ་ང་བཅས་ཀྱིས་བཀྲམ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་མ་པ་ལས་རིམ་གཟིགས་མི་ཡོངས་ཀྱིས་མཁྱེན་དོ། ད་ལྟོ་གི་གོ་རིམ་ནང་འབད་བ་ཅིན་ད་ངོ་ཚབ་བཞི་ཆ་ར་ཁོང་ར་གི་ཚོགས་པ་གི་ལྟ་བ་དང་གཞི་རྩ་གི་སྐོར་ལས་ཏེ་དེ་སྦེ་ཕུལ་ཚར་ཡི་ཞུ་ནི། ད་དྲི་བ་དྲིས་ལན་གྱི་ཏེ་གོ་རིམ་འདི་ནང་ལུ་ད་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་སྦེ་མི་སེར་དམངས་གཙོ་ཚོགས་པ་ལུ་ད་ཅི་གི་ད་འགོ་ཐོག་གི་གསལ་ཞུ་དང་འབྲེལ་ཏེ་གི་སྦེ་ད་དྲི་བ་ཏེ་ཞུ་ནི་གི་སྐར་མ་1གོ་སྐབས་ཕུལ་དོ་ཞུ་གེ་ལགས། ལགས་བཀའ་དྲིན་ཆེ། ད་ངེ་གི་དྲི་བ་ཟེར་རུང་བསམ་འཆར་དང་འདྲཝ་ཅིག་ཨིན་ཟེར་ཞུ་ནི་སྦེ་ཨིན། དེ་ག་ཅི་སྦེ་ཟེར་བ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་འདི་ཨིན་མས་ཟེར་ཞུ་ནི། ཨིན་འབདཝ་ད་དབང་ཚད་ཕྱིར་སྤེལ་བ་ལྷག་པའི་གི་གནད་དོན་གཞན་མི་དཔེར་ན་འཆར་གཞི་11པ་ནང་ལུ་སྒྲུབ་མ་ཚུགས་མི་ཚུ་ལོག་སྒྲུབ་ནིའི་དོན་ལུ་གོ་སྐབས་ཅིག་དགོཔ་སྦེ་ཡང་ལས་ཡང་དུ་དེ་སྦེ་གསུང་ས་གོ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འཆར་གཞི་11པ་འདི་སྒྲུབ་མ་ཚུགས་མི་འདི་དབང་ཚད་ཕྱིར་སྤེལ་མེདཔ་ལས་བརྟེན་ཏེ་མེན་ན་ཟེར་ང་གིས་འབད་བ་ཅིན་བསམ་འཆར་འདི་ཨ་ནི་སྦེ་ཨིན། ད་ཨ་ནི་ཐད་ཁར་ལུ་དེ་ནང་དམངས་གཙོ་ཚོགས་པ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་འདི་གི་ལན་ག་ཅི་ཡོད་ག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ། དྲི་བ་བཀོད་གནང་མི་འདི་ལུ། ཏེ་ང་ར་གིས་ལན་མ་ཞུ་བའི་ཧེ་མ་ཏེ་དབང་ཚད་ཕྱིར་སྤེལ་ཟེར་མི་འདི་ག་ཅི་ཨིན་ན་འདི་གི་ཞུ་དགོ་པས་ལགས། དབང་ཚད་ཕྱིར་སྤེལ་ཟེར་མི་འདི་གཞུང་ལྟེ་བ་ལས་དབང་ཚད་འདི་མར་ས་གནས་གཞུང་ཡང་ན་མི་སེར་འདི་ཚུ་ལུ་ཕྱིར་སྤེལ་འབད་ནི་སྦེ་ཨིན་ཟེར་ཞུ་ནི་ལགས། འདི་ཡང་ཏེ་འབྲེལ་གཏོགས་ཀྱི་དབང་ཚད་ཕྱིར་སྤེལ། འདི་བཟུམ་སྦེ་འཛིན་སྐྱོང་དང་བདག་སྐྱོང་གི་དབང་ཚད་ཕྱིར་སྤེལ། དེ་ལས་དངུལ་འབྲེལ་གྱི་དབང་ཚད་ཕྱིར་སྤེལ་ཨིན་མས་ཟེར་ཞུ་ནི་ལགས། ད་དྲི་བ་གི་ཐད་ཁར་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་འབྲུག་པའི་མི་སེར་ཡོངས་ཀྱིས་ག་ར་གིས་མཁྱེན་ལགས། འདས་པའི་གི་ལོ་ངོ་ལྔ་གི་རིང་ལུ་ཏེ་མི་སེར་དམངས་གཙོ་ཚོགས་པ་གིས་གཞུང་བཅོམ་ད་ལུ་དབང་ཚད་ཕྱིར་སྤེལ་ལུ་ཆ་བཞག་སྟེ་གི་སྦེ་ཏེ་གཅིག་མཐུན་དང་དགའ་མཐུན་དེ་ལས་བཅའ་མཐུན་དེ་ལས་གོང་འཕེལ་ལུ་གཙོ་བོ་བཏོན་ཏེ་གི་སྦེ་ཏེ་གྲུབ་འབྲས་བཏོན་ཏེ་གི་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞིས་ཆགས་ཡང་གྲུབ་ཅི་ཟེར་ཞུ་ནི་ལགས། ད་ལན་གྱི་ཐད་ཁར་འབདཝ་ད་ཏེ་འཆར་གཞི་11པ་ནང་ལུ་ཏེ་གོང་འཕེལ་གྱི་ལཱ་འབད་རུང་ག་ཅི་འབད་དེ་འབད་ཟེར་ཅི་རུང་ཏེ་གནམ་མེད་ས་མེད་འདི་མ་ལུས་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱི་བློན་ཆེན་སྡེ་པ་གི་ཁ་ཐུག་ལས་ཏེ་ག་ནི་བ་དབུ་འཕང་མཐོ་བའི་གི་སྤྱུགས་ཏེ་ཚོགས་ཁང་གསལ་འཛོམས་ནང་གསལ་རི་རི་སྦེ་གསུངས་གནང་ཡི། གཅིག་གཉིས་དེ་ཅིག་ཡོདཔ་འོང་། ལགས་སོ། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ར་འཕྲོ་མཐུད་དེ་གི་སྦེ་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་རུང་མི་སེར་དམངས་གཙོ་ཚོགས་པ་ལུ་དྲི་བ་ལགས། ལགས་སོ་ལགས། ད་ངེ་གི་དྲི་བ་འདི་ད་ང་བཅས་ཀྱི་ད་འབྲུག་མཉམ་རུབ་མི་སེར་དམངས་གཙོ་ཚོགས་པ་གི་ལྟ་བ་ལེགས་ཤོམ་སྦེ་བལྟཝ་ད་ལུ་ད་ཁོང་ཚུ་ལུ་མ་དངུལ་གྱི་རྒྱབ་སྐྱོར་ཧེ་མ་བ་དྲགཔ་ཧེ་མ་ཌ་བཱལ་སྦེ་གནང་དོ་ཡོདཔ་ཨིན་པས། ད་འདི་གི་ཐད་ཁར་ལུ་ཏེ་ང་བཅས་ག་ར་མཁྱེན་ལགས། ད་ང་བཅས་ལུ་ང་བཅས་རྒྱལ་ཁབ་ལུ་བུ་ལོན་ཡོད་ཟེར་ང་བཅས་འདི་ག་ར་གིས་ཆ་རྒྱུས་ཅན་ཅིག་ཨིན་པས། ཏེ་ཡང་ཅིན་མི་སེར་དམངས་གཙོ་ཚོགས་པ་གིས་ད་ ཡང་ཅིན་མི་སེར་དམངས་གཙོ་ཚོགས་པ་གིས་ད་བོ་ཊི་ཐོབ་ནི་གི་དོན་ལས་ཨིན་ན་ཡང་ཅིན་ད་ཆ་ཚང་གནམ་མེད་ས་མེད་མེདཔ་ཨིན་ན་འདི་སྐོར་ལས་ཏེ་ཁ་གསལ་སྦེ་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། འབྲུག་མཉམ་རུབ་ཚོགས་པ་གི་འདེམས་ངོ་ལུ་འདི་བཟུམ་སྦེ་དྲི་བ་བཀོད་ནི་གི་གོ་སྐབས་དྲི་བ་བཀོད་ནི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་ང་གིས་འབད་བ་ཅིན་གོ་སྐབས་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་མི་ལེ་ཤ་ཅིག་གིས་ཏེ་བི་ལིན་བི་ལིན་བི་ལིན་གྱི་སྐོར་ལས་ཏེ་ལེ་ཤ་ལོ་རྒྱུས་ལེ་ཤ་བྱུང་དོ་ཟེར་ཞུ་ནི་ལགས། ཏེ་བི་ལིན་གྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་གོང་ལུ་སླབ་དོ་བཟུམ་སྦེ་ར་ཨིན་མས། བློན་ཆེན་བགྲེསཔ་གི་ཁ་ཐུག་ལས་ཏེ་དབུ་འཕང་མཐོ་བའི་གི་བཅུག་སྟེ་ཏེ་ཚོགས་ཁང་གསལ་འཛོམས་ནང་ལུ་གསལ་རི་རི་སྦེ་གསུངས་གནང་ཡི། ཏེ་བུ་ལོན་འདི་བུ་ལོན་གྱི་ཐད་ཁར་ལྷོདཔ་ད་ལུ་གོ་བ་སོ་སོ་སྦེ་ལེན་དགོ་པས་ཨིན་ཟེར་ཞུ་ནི་ལགས། གཅིག་འདི་གློག་མེ་དང་འབྲེལ་བ་ཡོད་པའི་གི་བུ་ལོན། གཅིག་འདི་གློག་མེ་དང་འབྲེལ་བ་མེད་པའི་གི་བུ་ལོན། ཏེ་གློག་མེ་དང་འབྲེལ་བ་ཡོད་པའི་གི་བུ་ལོན་གྱི་ཐད་ཁར་བལྟཝ་ད་ཅིག་འབད་བ་ཅིན་ཨ་ཙི་ཡར་སེང་འགྱོ་ནུག་ལགས། འདི་ལེགས་ཤོམ་ཨིན་མས། ཏེ་གློག་མེ་གི་ལཱ་འབད་དོ་ཟེར་བའི་གི་རྟགས་མཚན་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཆ་བཞག་ལང་དགོཔ་འདི་ག་ཅི་སྨོ་ཟེར་བ་ཅིན་གློག་མེ་དང་འབྲེལ་བ་མེད་པའི་གི་བུ་ལོན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཧེ་མ་2013ནང་འབད་བ་ཅིན་ཐེར་འབུམ་41ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཐེར་འབུམ་37ཨིན་མས། མར་ཕབ་ཅི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འབྲུག་པའི་མི་སེར་ཡོངས་ཀྱི་ཁ་ཐུག་ལས་ཐུགས་ཆ་བཞག་ལང་མི་དགོ་ལགས། ཏེ་གློག་མེ་གི་བུ་ལོན་འདི་ཏེ་རང་བཞིན་གྱིས་བཏབ་ཚུགས་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བཅས་ཀྱི་མར་ཆུ་ཁ་གློག་མེ་ལས་འགུལ། ཀུ་རི་ཆུ་གློག་མེ་ལས་འགུལ། དེ་བཟུམ་སྦེ་དར་དཀར་ཆུ་གློག་མེ་ལས་འགུལ་རྐྱབ་མི་འདི་ག་ར་བུ་ལོན་ལེན་སྦེ་རྐྱབ་ཅི་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ལགས། ལགས་སོ་ལགས། ད་ད་ལྟོ་ནཱ་ལུ་ཏེ་མཇུག་ར་ད་རུང་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ད་རུང་མི་སེར་དམངས་གཙོ་ཚོགས་པ་ལུ་ལགས། དྲི་བ་འདི་ད་རྒྱལ་ཡོངས་ཀྱི་མེན་པར་ཞིན་ན་ང་བཅས་རྫོང་ཁག་གི་ཧོ་ནི་ཨིན་ལགས་ཟེར་རྫོང་ཁག་གི་གནས་ཚད་ལས་ཨིན་ཟེར་ཞུ་ནི་ལགས། ད་ང་བཅས་སྤྱིར་བཏང་རྫོང་ཁག་འདི་མིང་གཏམ་ཅན་གྱི་རྫོང་ཁག་ཅིག་ཨིན་པས། ག་ཅི་ལས་བརྟེན་སྨོ་ཟེར་སླབ་པ་ཅིན་ང་བཅས་ཀྱི་ལོ་ཐོག་འདི་ཚུ་འབྲུ་སྣ་དགུ་ཨིན་རུང་ཨིན། ང་བཅས་ཀྱི་ཚོད་བསྲེ་གི་རིགས་ཨིན་རུང་ཨིན། ཤིང་འབྲས་ཀྱི་རིགས་ཨིན་རུང་ཨིན། ང་བཅས་རྫས་སྦྱོར་ད་ལ་ཤི་མེད་མི་གི་ད་སོ་ནམ་གྱི་ལག་ལེན་འཐབ་ཐངས་ཨིན་ནི་དེ་གིས་ང་བཅས་ཀྱི་ཁ་སྦེ་འོང་འབབ་ཡང་ལེགས་ཤོམ་སྦེ་འགྱོ་ཚུགས་པས། དེ་འབད་ནི་དེ་གིས་ང་བཅས་ཀྱི་མིང་གཏམ་ག་ཏེ་འབད་རུང་འབྲུག་རྒྱལ་ཁབ་ནང་འདི་ཡོད་ཡོད་ཟེར་ཞུ་ནི་ལགས། ཏེ་འདི་ལུ་ང་བཅས་ཀྱི་གོ་སྐབས་ཨིནམ་བཟུམ་མནོ་སྟེ་གིས་སྦེ་ཆ་བཞག་སྟེ་གིས་སྦེ་ཏེ་ནཱ་གིས་ག་དེམ་ཅིག་སྦེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་འདི་གི་གོང་འཕེལ་དེ་བ་ཧེང་སྐལ་ག་དེ་སྦེ་གོང་འཕེལ་གྱི་ལཱ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། དེ་འབདཝ་ལས་ཏེ་ང་བཅས་ཀྱི་མི་སེར་ལུ་འོང་འབབ་ཀྱི་གོ་སྐབས་ག་དེ་སྦེ་བཟོ་བྱིན་ནི་གི་གོ་སྐབས་ནཱ་བུ་གིས་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། གནམ་མེད་ས་མེད་ཁག་ཆེ་བའི་གི་དྲི་བ་ཨིན་མས་ཟེར་ཞུ་ནི་ལགས། དེ་སྦེ་ར་ཨིན་མས་ཟེར་ཞུ་ནི་ལགས། ང་བཅས་སྤྱིར་བཏང་རྫོང་ཁག་འདི་ཏེ་རང་བཞིན་གྱི་ཐོན་སྐྱེད་ཏེ་འདེམས་ངོ་ཁོ་ར་གིས་གསུང་དོ་བཟུམ་སྦེ་ར་ཨིན་མས། རྫས་སྦྱོར་མེན་ལག་ལེན་མ་འཐབ་པའི་གི་ཐོན་སྐྱེད་འདི་ཚུ་དཔྱེ་འབད་བ་ཅིན་ཚོད་བསྲེ་ཤིང་འབྲས་ཏེ་འདི་བཟུམ་སྦེ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་རྒྱལ་ཁབ་མིང་གཏམ་གྱི་ཐོན་ཚུགས་པའི་གི་རྫོང་ཁག་མིང་གཏམ་ཡོད་པའི་གི་རྫོང་ཁག་ཅིག་ཨིན་མས་ཟེར་ཞུ་ནི་ལགས། ཞུ་ནི་ལགས། ཏེ་ཨ་ནི་འདི་ང་བཅས་ཀྱི་ཁ་ཐུག་ལས་ཏེ་ང་བཅས་ཀྱི་ཁ་ཐུག་ལས་ང་བཅས་ཀྱི་ཊེ་ཌི་ཤ་ནཱལ་ཨེག་རི་ཀཱལ་ཅར་པེརེཀ་ཊི་སེས་ཨིན་མས་ཟེར་ཞུ་ནི་ལགས། རང་ལུགས་ཀྱི་པེརེཀ་ཊི་སེས་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁ་ཐུག་ལས་བདག་འཛིན་འབད་དགོ་པས། འདི་བཟུམ་སྦེ་འདི་ལུ་སྤྱན་ཆུ་བསྐྱེད་དེ་གིས་སྦེ་ང་བཅས་རྒྱལ་ཡོངས་ཚོགས་སྡེ་ནང་ ཏེ་སོ་ནམ་གྱི་སྲིད་བྱུས་བསྐྱར་ཞིབ་འབད་དེ་གིས་སྦེ་ཏེ་འདི་ལུ་ཨོར་གེ་ནིག་པོརོ་ཌག་ཤཱན་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཡར་གཞུང་ལུ་ང་བཅས་ཁ་ཐུག་ལས་གྲོས་ཆོད་ཕུལ་ཡི་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་འབད་རུང་འདི་ལུ་ངོས་འཛིན་འབད་དེ་གིས་སྦེ་ཏེ་ག་དེམ་ཅིག་སྦེ་ང་བཅས་ཀྱིས་བཙག་འཐུ་གྲུབ་པ་ཅིན་བཙག་འཐུ་གྲུབ་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་ད་ཅིག་འབད་བ་ཅིན་ཏེ་ང་བཅས་under flagship program ནང་ལུ་བཙུགས་ཏེ་གིས་སྦེ་ང་བཅས་ཀྱིས་ལག་ལེན་འཐབ་ནི་སྦེ་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་དྲི་བ་དྲིས་ལན་གྱི་གོ་རིམ་གཉིས་པ་ནང་ལུ་འབད་བ་ཅིན་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། འབྲུག་ཕུན་ཚོགས་ཚོགས་པ་ལུ་དྲི་བ་ལགས། ལགས་སོ་ལགས། ད་འབྲུག་ཕུན་སུམ་ཚོགས་པ་གི་འབྲུག་ཕུན་སུམ་ཚོགས་པ་ལུ་ཏེ་དྲི་བ་འདི་ད་ཧེ་མ་ད་ལྟོ་ལས་ཟླཝ་ལོ་ལྔ་གི་རྒྱབ་ཧེ་མ་ཏེ་ན་བུ་གིས་ཏེ་འབྲུག་ཕུན་སུམ་ཚོགས་པ་གི་གཞུང་འདི་བཙོང་ཡོདཔ་འདི་ག་ར་གིས་མཁྱེན་ལགས། ད་འདི་ལུ་ད་འབྲུག་ཕུན་སུམ་ཚོགས་པ་གིས་མ་བཏུབ་བཏུབ་ཏེ་ཨེ་རར་ཟེར་སླབ་མི་ག་ཏེ་བྱུང་བྱུངམ་ཡོདཔ་ཨིན་ན་འདིའི་སྐོར་ལས་ཏེ་ཨ་ཙི་གསལ་བསྒྲགས་སྦེ་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་རྒྱལ་ཁབ་ནང་ལུ་དམངས་གཙོའི་རིང་ལུགས་འདི་འགོ་དང་པ་དབུ་བཙུགས་གནངམ་ད་ལུ་བཏུབ་ཡང་བྱུང་བྱུངམ་འོང་མ་བཏུབ་ཡང་བྱུང་བྱུངམ་འོང་ལགས། འདི་ང་བཅས་ག་ར་གིས་ཁས་ལེན་དགོ་ལགས། ད་སྔ་ན་མེད་པའི་གི་སྲོལ་དམངས་གཙོའི་རིང་ལུགས་ཟེར་རུང་ད་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱི་གི་རྒྱལ་ཁབ་འདི་ནང་ལུ་དམངས་གཙོའི་གི་རིང་ལུགས་འདི་བྱུངམ་ད་ལུ་ཏེ་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་ནི། ད་ལཱ་ཁག་རྐྱབ་དགོ་མི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ང་བཅས་ག་ར་ཧེ་མ་འདི་བཟུམ་དམངས་གཙོའི་རིང་ལུགས་ནང་ལུ་སྦྱང་བ་འབད་འབདཝ་མི་ག་ཡང་མེད་ཟེར་ཞུ་ནི་ལགས། ཨིན་ཏེ་འབད་ཟེར་རུང་ར་མི་དབང་ཡབ་སྲས་ཚུ་གི་ལམ་སྟོན་བཟང་པོ་གི་འོག་ལུ་དཀའ་ངལ་གནམ་མེད་ས་མེད་མ་ཐོན་ཟེར་དེ་སྦེ་ཞུ་ནི་ཨིན། ཏེ་ད་ང་བཅས་ཀྱི་ད་ནཱ་ང་བཅས་མཉམ་རོགས་ཀྱི་འབདཝ་འདྲཝ་ཅིག་འབད་བ་ཅིན་མཉམ་རོགས་ཚོགས་པའི་གི་མཉམ་རོགས་ཀྱི་འབདཝ་འདྲཝ་ཅིག་འབད་བ་ཅིན་འཛོལ་བ་ག་ཏེ་བྱུང་སྟེ་ཡོདཔ་ཨིན་ན་ཟེར་མས་ལགས། ད་འཛོལ་བ་ཟེར་རུང་ར་ད་ང་བཅས་ཀྱིས་ཁས་བླངས་འབད་དེ་ཡོད་མི་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ང་བཅས་ཀྱི་རྒྱལ་ཁབ་འདི་གོང་འཕེལ་མདུན་བཟང་ནི་ཟེར་བའི་གི་ང་བཅས་ཀྱིས་ཁས་ལེན་གྲུབ་སྟེ་ཡོད་མི་153ཡོད་ས་ལས་150འདི་ཐད་རི་བ་རི་ར་གྲུབ་ཅི། ཨ་ནི་བལྟཝ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟིགསཔ་འདྲཝ་ཅིག་འབད་བ་ཅིན་འཛོལ་བ་མིན་འདུག་ཟེར་མནོཝ་མས་ལགས། ཨིན་རུང་འགོ་དང་པ་འབདཝ་ལས་བརྟེན་ཏེ་གིས་ད་ག་ཅི་ར་འབད་རུང་ང་བཅས་སྒྲིག་ཁམས་ལེགས་ཤོམ་སྦེ་སྒྲིག་ཚུགསཔ་དང་མ་ཚུགས་པའི་གི་འཛོལ་བ་འདི་ཐད་རི་བ་རི་ར་ཐོན་འོང་ཐོན་སྲིད་ཟེར་ཞུ་ནི། ད་གཞུང་དང་པ་འབདཝ་ལས་བརྟེན་ཏེ་གིས་གནམ་མེད་ས་མེད་ཆེ་ཟེར་ཞུ་ནི་ལགས། ཨིན་ཏེ་འབད་ཟེར་རུང་ར་ང་བཅས་ཀྱི་ཞི་བདེ་དགའ་བ་སྐྱིད་པ་འདི་ལུ་སྔར་བ་ལྷག་པའི་གི་དགའ་སྐྱིད་ང་བཅས་ཀྱིས་འབག་ཡོདཔ་མ་གཏོགས་འདི་ལས་བརྟེན་ཏེ་གིས་འཛོལ་བ་འདི་ལས་བརྟེན་ཏེ་གིས་ང་བཅས་ལུ་ཏེ་ནོར་བ་དང་འཁྲུལ་བ་ལས་བརྟེན་ཏེ་གིས་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ག་ནི་ཡང་མ་བྱུང་། འདི་དཀོན་མཆོག་གསུམ་གྱི་བཀའ་དྲིན་ཨིན། འབྲུག་གི་མི་སེར་གྱི་བསོད་ནམས་ཨིན། གཙོ་བོ་ར་ང་བཅས་ར་མི་དབང་ཡབ་སྲས་ཚུ་གི་ ལགས་སོ། དབུ་ཁྲིད་ཚང་མའི་ཐོག་ལས་ཨིན་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ད་རུང་ར་འབྲུག་ཕུན་ཚོགས་ཚོགས་པ་ལུ་ལགས་དྲི་བ། ལགས་སོ། ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པར་ག་ཏེ་འགྱོ་རུང་ང་བཅས་སོ་ནམ་པ་ཆ་ཁྱབ་ལུ་རི་དྭགས་སེམས་ཅན་གྱི་གནོད་པ་བཀལ་མི་གི་འདི་སྟབས་མ་བདེཝ་སྦོམ་སྦེ་ར་ཐོན་ཐོན་ས་ར་ཨིན། ཏེ་གཞུང་གི་ཁ་ཐུག་ལས་ཐབས་ཤེས་མ་འདྲཝ་མ་འདྲཝ་ལེ་ཤ་རེ་བཏོན་ནུག། ཨིན་ཏེ་ར་འབད་ཟེར་ད་ལྟོ་ཡང་མ་པ་སེལ་ཐབས་ལེགས་ཤོམ་སྦེ་མ་འགྱོ་ཡི་ཟེར་ཞུ་ནི། ནཱ་གིས་འབད་བ་ཅིན་ཐབས་ལམ་གསརཔ་འདི་ག་ཅི་བཟུམ་གྱི་བཏོན་ད་པ་ཅིན་སྟབས་བདེ་ནི་བཟུམ་སྦེ་མཐོངམ་མས་ག་ཟེར་ཞུ་ནི་མས་ལགས། ལགས། ལགས་བཀའ་དྲིན་ཆེ། ད་ནི་ང་བཅས་རི་དྭགས་སེམས་ཅན་དང་ང་བཅས་མི་སྡེ་ནང་ལུ་གནོད་པ་ཡོད་པའི་གི་སྐོར་ལས། ད་གནོད་པ་བྱུང་འོང་མི་འདི་གཙོ་བོ་ར་འཆམ་ཏོག་ཏོ་སྦེ་མ་སྡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ང་བཅས་ཁྱིམ་ཚང་འབད་བ་ཅིན་ཐུགས་བཞེད་གནང་མས་ལགས། ཁྱིམ་ཚང་དང་ཁྱིམ་ཚང་མ་འགྲིག་མི་འདི་ག་ཅི་ལས་བརྟེན་ཏེ་སྨོ་ལགས། འཆམ་ཏོག་ཏོ་མེད་ནི་འདི་གིས། རི་དྭགས་སེམས་ཅན་འདི་ཡང་ང་བཅས་ར་གི་ཁྱིམ་ཚང་ཨིན་ལགས། ད་ཨ་ནི་འབདཝ་ད་ལུ་འཆམ་ཏོག་ཏོ་ག་ཅི་ལས་བརྟེན་ཏེ་གིས་མེདཔ་ཨིན་ན་ག་ཅི་ནང་མ་འགྲིགཔ་ཨིན་ན་འདི་ང་བཅས་ར་གིས་ཐུགས་བཞེད་གནང་དགོ་ལགས། གཙོ་བོ་ར་མཐའ་འཁོར་ལས་བརྟེན་ཏེ་མེན་ཅི། ད་དཔེ་འབདན་ད་ང་བཅས་རྒྱལ་ཁབ་ནང་ལུ་དཀའ་ངལ་ཆེ་ཤོས་ར་རི་ཕ་ཨིན་མས། ཀ་ཤ་ཨིན་མས། ཨ་ནི་བཟུམ་སྦེ་དོམ་ཨིན་མས། ཨ་ནི་བཟུམ་སྦེ་ཏེ་མར་ས་མཐའ་ས་ལས་ཕར་འབདཝ་འདྲཝ་ཅིག་འབད་བ་ཅིན་གླངམོ་ཆེ་ཨིན་མས། ད་གླངམོ་ཆེ་འཆམ་ས་ག་ཏེ་འདུག་ལགས། ཏེ་ཨ་ནི་བཟུམ་སྦེ་ཧེ་མ་བཟུམ་སྦེ་ད་དཔེ་འབདན་ཤིང་འབྲས་ཟ་མི་ཨིན་མས་ཅིག། ད་ཨ་ནི་བཟུམ་གྱི་ཧེ་མ་ཡོད་པའི་གི་ཤིང་འབྲས་ག་ཏེ་འདུག་ལགས། ཨ་ནི་འདི་ག་ཅི་ལས་བརྟེན་ཏེ་བྱུང་བྱུངམ་སྨོ་ལགས། ཨ་ནི་འདི་རང་བཞིན་འདི་འཁྲུགས་ཏེ་ཡར་སོངམ་ལས་བརྟེན་ཏེ་གིས་མི་རློབས་མངམ་ལས་བརྟེན་ཏེ་གིས་ཨིན། ཨ་ནི་འབདཝ་ད་ད་དྲི་བ་གི་ལན་ངོ་མ་འདི་ཐབས་ཤེས་ག་ཅི་བཏོན་ནི་སྨོ་ཟེར་མི་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ཐབས་ཤེས་བཏོན་བཏོན་བཏོན་ས་ར་ཡོད། རྒྱལ་ཁབ་ནང་ལུ་ཏེ་ནཱ་ལས་ཕར་འབད་དེ་འབད་ཞུ་ར་འགན་ཁུར་འདི་ང་བཅས་ཀྱིས་འབག་དགོཔ་ཐོན་པ་ཅིན་འགན་ཁུར་ཅིག་ད་འདི་ང་བཅས་ཀྱིས་ང་བཅས་ལུ་བཀལ་གནངམ་འདྲཝ་ཅིག་འབད་བ་ཅིན་འདི་ཐབས་ཤེས་འདི་ང་བཅས་ཀྱིས་གྲོས་བསྟུན་གྱི་ཐོག་ལས་གྲོས་བསྡུར་གྱི་ཐོག་ལས་ཁྱད་ཆོས་དང་གྲོས་བསྡུར་འབད་དེ་གིས་ཐབས་ཤེས་འདི་ཐད་པ་རེ་བཏོན་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རི་དྭགས་དང་མི་ཅོག་ར་འཐདཔ་ག་ཨིནམ་ཟེར་བ་ཅིན་རི་དྭགས་ཀྱིས་འབད་དེ་འབད་ཞུ་ར་ཐབས་ཤེས་གསརཔ་འོངམ་ད་ལུ་ཨ་ནི་ལུ་ཨེ་ཌོབ་འབད་འགྱོཝ་མས་པ་ལགས། ཨ་ནི་ཐབས་ཤེས་འདི་མ་བཏུབ་སྦེ་ཨེབ་སོ་ལུཊ་འབད་འགྱོཝ་མས་པ། ཨ་ནི་ཚུ་ཡང་ང་བཅས་ཀྱིས་མཁྱེན་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ད་ལྟོ་གི་ནང་ལུ་ཏེ་ད་རུང་གོ་སྐབས་བྱུང་སྟེ་ད་རུང་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་སྦེ་འབྲུག་ཕུན་སུམ་ཚོགས་པ་ལུ་དྲི་བ་ལགས། ལགས་སོ་ལགས། འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཟིགས་བྱ་འདི་འདྲ་མཉམ་དང་དྲང་བདེན་ཨིན་མས་ཟེར་ཞུ་ནི་ལགས། ག་དེམ་ཅིག་སྦེ་བཅག་འཐུ་གྲུབ་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ཁས་བླངས་ག་ཅི་ལུ་གཞི་བཞག་སྟེ་གིས་སྦེ་གཙོ་བོ་བཏོན་ཏེ་གིས་སྦེ་ཏེ་འདྲ་མཉམ་དང་དྲང་བདེན་གོང་འཕེལ་གཏང་ནི་གི་དོན་ལུ་ག་ཅི་ལུ་གཙོ་བོ་བཏོན་ཏེ་གིས་སྦེ་རྒྱལ་ཁབ་ཕྱག་ཞུ་མི་ཨིན་ན་ཟེར་ཞུ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་བཀའ་དྲིན་ཅན་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ད་འདྲ་མཉམ་དང་དྲང་བདེན་ཟེར་མི་འདི་གོང་འཕེལ་གཏང་ནི་མེན་པར་འདྲ་མཉམ་དང་དྲང་བདེན་འདི་གི་ཐོག་ལས་སྦེ་ཕྱག་ལཱ་མཛད་དགོཔ་འདི་ཁག་ཆེ་ཟེར། ལྟ་བ་འདྲ་མཉམ་དང་དྲང་བདེན་འདི་ཡོདཔ་ལས་བརྟེན་ཏེ་གིས་ང་བཅས་འབྲུག་ཕུན་སུམ་ཚོགས་པའི་གི་འདི་ནང་ལུ་ཡོད་པའི་གི་འདེམས་ངོ་སྲིད་ཚོགས་ག་ར་ཞི་བ་དང་སྤྱོད་པ་སྒོམ་པ་ལེགས་ཤོམ་ཡོད་མི་འདི་ཡང་འདི་ལྟ་བ་འདི་ལས་བརྟེན་ཏེ་གིས་ཨིན་ཟེར་མཁྱེན་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་ཞུ་དོ་བཟུམ་སྦེ་ཨིན། ད་འདྲ་མཉམ་དང་དྲང་བདེན་གྱི་སྒོ་ལས་ག་དེ་སྦེ་གོང་འཕེལ་གཏང་ནི་སྨོ་ཟེར་བ་ཅིན་ང་བཅས་ཀྱིས་གཙོ་བོ་ར་རྒྱལ་ཡོངས་ཀྱི་དཔེ་བཟུམ་གྱི་ལྟ་བ་འདི་ལུ་གཞི་བཞག་སྟེ་གིས་དོན་དག་གཙོ་རིམ་གསུམ་སྦེ་སྒྲིག་སྟེ་ཡོད་ལགས། གཙོ་རིམ་དང་པ་རྒྱལ་ཡོངས་ཀྱི་གཙོ་རིམ་འདི་མེད་ཐབས་མེད་མི་ཅིག་ཨིན་ཅི་མིན་ཅི་དགོ། གཙོ་རིམ་གཉིས་པ་གྲོང་གསེབ་ཀྱི་གཙོ་རིམ། ད་ང་བཅས་ནཱ་རྒྱལ་ཁབ་ནང་ལུ་མང་ཤོས་ར་ལུ་གྲོང་གསེབ་ནང་གནས་མི་ཙང་ཙང་ཨིན། གཙོ་རིམ་གཉིས་པ་འདི་ཨ་ནི། ད་གཙོ་རིམ་གསུམ་པ་འདི་ཁྲོམ་ཚོགས་ཀྱི་གཙོ་རིམ། ད་ང་བཅས་ར་སི་ཊི་ཊའུན་ནང་ལས་ཕར་བཞུགས་མི་ཚུ་གི་དོན་ལུ། ད་ཨ་ནི་གསུམ་ནང་ལུ་མ་འདུཝ་ག་ནི་ཡང་མེད། གཙོ་རིམ་དང་པ་འདི་གཙོ་བོ་ར་རྒྱལ་ཁབ་ནང་ལུ་མཐུན་ལམ་ཞི་བདེ་དགའ་སྐྱིད་བདེ་བ་གོང་འཕེལ་ཟེར་མི་འདི། ད་ཨ་ནི་སྒྲུབ་ནིའི་དོན་ལུ་དཔལ་འབྱོར་འདི་དགོ། དཔལ་འབྱོར་གྱི་དོན་ལུ་ད་རུང་ར་གཙོ་རིམ་སོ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 ་མ་འདྲཝ་ལེ་ཤ་ར་ཡོད། འདི་ཚུ་ང་གིས་ནཱ་ཞུ་མི་ཚར་ནི་མས་ཟེར་ཞུ་ནི། ད་གཙོ་རིམ་གཉིས་པ་འདི་གྲོང་གསེབ་ནང་ལུ། ད་གྲོང་གསེབ་ནང་ལུ་ང་བཅས་ཀྱི་ལས་རིམ་ཉུང་མཐའ་ཅན་གྱི་ལས་རིམ་བདུན་ཟེར་ཨ་ནི་སྦེ་བཞག་སྟེ་གི་ལགས། གཙོ་བོ་ར་ཤེས་རིག་འདི་ཨིན་ཅི། ད་ཤེས་རིག་འདི་གི་ཐད་ཁར་ལྷོདཔ་ད་ལུ་སློབ་གྲྭ་ནང་ལས་ཕར་འབདཝ་འདྲཝ་ཅིག་འབད་བ་ཅིན་གཡུས་སྒོ་ལས་ཕར་ཡོད་པའི་གི་སློབ་གྲྭ་ཆུང་བ་འདི་ཚུ་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཉི་མའི་ལྟོ་ཅིག་དང་འདི་སྦེ་འཆར་གཞི་ནང་བཙུགས་ཏེ་གི་ཡོད། འདི་ཚུ་ཡང་གཙོ་བོ་ར་ཤེས་རིག་གོང་འཕེལ་གྱི་དོན་ལུ་ཨིན། ཨ་ལུའི་རྣམ་རིག་གོང་འཕེལ་གཏང་ནིའི་དོན་ལུ་ཨིན། ཨ་ལུའི་གི་སྤྱོད་པ་གོང་འཕེལ་གཏང་ནིའི་དོན་ལུ་ཨིན། གཙོ་རིམ་འདི། གསོ་བ་གི་ཐད་ཁར་འབད་དེ་འབད་ཞུ་ར་དཔེར་ན་རྫོང་ཁག་ནང་ལས་ཕར་འདི་སྨན་ཁང་ནང་འགྱོཝ་ད་ལུ་ལོག་ས་འདི་ལོག་དགོ་པའི་གི་རྒྱུ་མཚན་འདི་གཉིས་ར་ཨིན་མས་ཏེ་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ཞུ་ནི་ལགས། ད་དྲི་བ་དྲིས་ལན་གྱི་གོ་རིམ་གསུམ་པའི་ནང་ལུ་འབད་བ་ཅིན་ད་འབྲུག་སྐྱིད་ལམ་ཚོགས་པའི་ཁ་ཐུག་ལས་འབད་དེ་འབྲུག་མཉམ་རུབ་ཚོགས་པ་ལུ་དྲི་བ་ལགས། ད་ང་བཅས་གཉིས་ཆ་ར་ཏེ་མེ་ནེ་སྒང་ལས་འོང་མི་ཅིག་ཨིན་མས། སྤུན་ཆ་ཡང་ཕོག་པས། ད་ག་དེམ་ཅིག་སྦེ་ང་བཅས་གཉིས་ཀྱི་གྲལ་ལས་ག་དེམ་ཅིག་གིས་ཁྱོད་ར་གི་ད་ཌི་ཨེན་ཊི་གིས་སྦེ་ཐོབ་བྱུངམ་འབད་བ་ཅིན་ང་བཅས་ཀྱི་གྲོང་གསེབ་ང་བཅས་ཀྱི་རྒེད་འོག་ང་བཅས་ཀྱི་ཁྱིམ་ཚང་རྒེད་འོག་དེ་ལས་ང་བཅས་ཀྱི་འདེམས་ཁོངས་ཀྱི་འདི་ད་ང་བཅས་ཀྱི་འོས་འབབ་འདི་གོང་འཕེལ་འགྱོ་མི་གི་འོས་འབབ་ག་ཅི་བཟུམ་མཐོངམ་ཨིན་ན། ད་ཨིན་པ་ཅིན་འདི་ལུ་ག་དེ་སྦེ་གོང་འཕེལ་བཏང་ནི་གི་འཆར་གཞི་འདུག་ག་ཟེར་ཞུ་ནི་སྦེ་ཨིན། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ད་ཡུལ་ད་ང་བཅས་རྒེད་འོག་ཙམ་ཅིག་མེན་པར་ཞིནམ་ལས་ད་ང་བཅས་སྤྱིར་རང་ལུ་འོས་འབབ་ག་ཅི་འདུག་ག་འདི་གི་སྐོར་ལས་ཏེ་ང་གི་བསམ་འཆར་ཅིག་ནཱ་ལུ་ཕུལ་དགོ་པས་ཟེར་ཞུ་ནི་ལགས། ད་མ་གཞི་འདི་ང་བཅས་རྩི་རང་འདི་ད་སོ་ནམ་གྱི་ཐད་ཁར་ཡོདཔ་ད་ལུ་ཏེ་གནམ་མེད་ས་མེད་མིང་བཏགས་ཅན་གྱི་རྫོང་ཁག་ཅིག་ཨིན། ད་འདི་ལུ་ང་བཅས་ཀྱིས་ཆེ་ཤོས་འབདན་ཏེ་ག་དེ་དྲག་དྲག་ཏེ་ཁྲོམ་ཁ་ལུ་ཡང་ཏེ་གོང་ཚད་ལེགས་ཤོམ་སྦེ་ཐོབ་ནི་འདི་ཏེ་ང་བཅས་རྩི་རང་གི་སབ་ཇི་འདི་ཚུ་ཨིན་པས། ད་འདི་ཙམ་ཅིག་མེན་པར་ཞིནམ་ལས་ཏེ་ང་བཅས་རྩི་རང་གི་འོས་འབབ་འདི་ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཚུ་ད་ལེགས་ཤོམ་སྦེ་རྒྱ་སྐྱེད་བཏང་སྟེ་གིས་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱི་ཕྱི་གི་ལྟ་བཤལ་པ་ཚུ་ཡང་ཏེ་ཨི་ཀོ་ཊུ་རིསཊ་སྦེ་འབོ་ཚུགས་ནི་གི་འོས་འབབ་ཡོད་ཟེར་ཞུ་ནི་ལགས། འདི་ཙམ་ཅིག་མེན་པར་ཞིནམ་ལས་ཏེ་ང་བཅས་རྩི་རང་འདི་ད་ཚོང་འབྲེལ་ལྟེ་བ་གི་ས་གོ་ཏེ་ང་བཅས་འབྲུག་རྒྱལ་ཁབ་ཀྱི་སྦུག་ནང་ལུ་འབད་ནི་འདི་གིས་ད་ཚོང་འབྲེལ་ལྟེ་བ་འདི་ནང་ལུ་ཏེ་སོ་ནམ་གོང་འཕེལ་ག་ར་ཏེ་འཆམ་སྦེ་འབདཝ་ད་ལུ་ཏེ་ང་བཅས་རྩི་རང་འདི་ཏེ་གནམ་མེད་ས་མེད་ཡར་རྒྱས་ཏེ་ལོ་ང་གིས་ང་བཅས་ག་ཅི་སྦེ་ཏེ་གཞུང་བཙོང་ནི་གི་གོ་སྐབས་ཐོབ་པ་ཅིན་ཏེ་འདི་ནང་ལུ་ཏེ་ང་བཅས་ཀྱི་སུན་ཀོསི་གི་གློག་མེ་ལས་འགུལ་ཡང་ཏེ་འགོ་བཙུགས་འབད་ནི་གི་ཏེ་མནོ་བསམ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཁས་བླངས་ནང་ཚུད་དེ་ཏེ་ད་ངེས་པར་དུ་ཏེ་ང་བཅས་ཀྱི་ཨ་ནི་ད་ལྟ་བཤལ་པ་ཚུ་ཏེ་ག་དེ་དྲག་དྲག་ང་བཅས་ཀྱིས་རྒྱ་སྐྱེད་འབད་ནི་འདི་ཏེ་ང་བཅས་ལུ་ཁག་ཆེ་ལགས། ད་ང་བཅས་ཀྱི་འོང་འབབ་འདི་ལྟ་བཤལ་པ་ལས་ཡང་གནམ་མེད་ས་མེད་འབད་བཏུབ་འགྱོ་ནི་གི་ས་གོ་ཨིན། ད་ང་བཅས་ནཱ་ཨི་ཀོ་ཊུ་རིསཊ་སྦེ་སྦེ་ནཱ་འབད་བ་ཅིན་ཏེ་འདི་གིས་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། དེ་བཟུམ་སྦེ་ར་ད་རུང་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འབྲུག་མཉམ་རུབ་ཚོགས་པ་ལུ་དྲི་བ་ལགས། ལགས་སོ། འདེམས་ངོ་ཁྱོད་ར་སོ་ནམ་པ་སྦེ་སྡོདཔ་ད་ལུ་ང་བཅས་རྩི་རང་རྫོང་ཁག་ནང་སོ་ནམ་གྱི་ལཱ་ལོ་ཐོག་ག་ཅི་ལུ་སྤྱན་ཚུ་བསྐྱེད་དེ་གིས་སྦེ་ཏེ་ལཱ་འབད་བ་ཅིན་ང་བཅས་རྩི་རང་རྫོང་ཁག་གི་མི་སེར་འདི་ཚུ་ལུ་ཕན་ནི་མས། དེ་གི་སྐོར་ལས་ཁ་གསལ་སྦེ་གསུང་གནངམ་འདྲཝ་ཅིག་འབད་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ། དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ད་རྩི་རང་ད་མ་གཞི་འདི་ད་ཚལ་ལུ་དང་ཨ་ལན་ཇི་གི་ལོ་ཐོག་འདི་ཚུ་གིས་གནམ་མེད་ས་མེད་ཕན་ཐོགས་པའི་ང་བཅས་ག་ར་གིས་ཤེས་ལགས། ད་འདི་གི་རྟག་པ་བརྟན་པ་ག་ནི་ཡང་མིན་འདུག། ད་ང་བཅས་ཀྱིས་ད་གཙོ་བོ་བཏོན་ཏེ་ར་ཏེ་ང་བཅས་ཚོད་བསྲེ་གི་ལཱ་འདི་ར་འབད་བ་ཅིན་ཏེ་འདི་ལུ་གནམ་མེད་ས་མེད་དྲག་ནི་མས་ཟེར་ཞུ་ནི་ལགས། ད་འདི་ལུ་ད་ད་ལྟོ་བཟུམ་སྦེ་ཏེ་ལཱ་ཁག་སྦེ་ཏོག་ཙེ་བཀོ་ནི་མེན་པར་ད་འདི་ལུ་ད་འཕྲུལ་ཆས་ཚུ་མ་འདྲཝ་ལེ་ཤ་ཡོད། ད་པའུ་ཊི་ལར་ཆུང་ཀུ་ཨ་ནེམ་ཅིག་འབད་མི་དེ་ལས་སྦོམ་འབད་མི་ཊེཀ་ཊར་འདི་ཚུ་ག་ར་ཡོད། ཨ་ནི་བཟུམ་བདག་འཛིན་འཐབ་སྦེ་ཏེ་ཨ་ཙི་ད་ཨ་ཙི་སྦོམ་སྦེ་ཏེ་ཨ་ནི་གི་སོ་ནམ་གྱི་ལཱ་འབད་བ་ཅིན་ཏེ་ང་བཅས་ཀྱི་རྩི་རང་རྫོང་ཁག་གིས་ར་ཏེ་ང་བཅས་རྒྱལ་ཁབ་ལུ་ནཱ་ཚོད་བསྲེ་ནང་འདྲེན་འབད་མ་དགོཔ་བཟོ་ཚུགས་ནི་གི་འོས་འབབ་ང་བཅས་རྩི་རང་ལུ་ཡོད་ཟེར་ཞུ་ནི་ལགས། ད་སོ་སོ་ད་ཕྱི་རྒྱལ་ཁབ་ལུ་བཙོང་ནི་གི་ད་ཚོད་བསྲེ་འདི་ཚུ་འབདན་ཏེ་ད་ལྟོ་ང་བཅས་ཀྱི་ཨེ་བོ་ཀ་ཌོ་དང་ཀི་ཝི་གི་འདི་ཚུ་ད་འདི་གི་ཚོང་འབྲེལ་འབད་དོ། ཏེ་ག་ར་གིས་ཤེས་ལགས། ཏེ་ང་བཅས་ཀྱི་ནཱ་དཀྱིལ་འཁོར་ཐང་ལུ་སྦེ་ཏེ་ང་བཅས་ཀྱིས་ལག་ལེན་འཐབ་ནུག། ད་འདི་གིས་ཡང་འོས་འབབ་ལེགས་ཤོམ་ཅིག་འདུག་ཟེར་མནོཝ་མས་ལགས། ང་ར་འབད་བ་ཅིན་ད་མ་གཞི་འདི་ང་བཅས་ཀྱིས་ད་ཚོད་བསྲེ་ཙམ་ཅིག་མེན་པར་ཞིནམ་ལས་ད་རས་དང་ད་གེ་ཛ་འདི་ཚུ་ལུ་ཏེ་གནམ་མེད་ས་མེད་ཅ་གི་དགོཔ་ཨིན། ད་འདི་འབདཝ་ད་འདི་ལུ་ད་ང་བཅས་ཀྱིས་ད་འདི་ལུ་ཨ་ཙི་ད་ང་བཅས་ལུ་གནོདཔ་བཀལ་མི་ཏེ་རི་དྭགས་སེམས་ཅན་ཚུ་གིས་ཏེ་ལཱ་ཁག་བཏང་དོ་ཡོདཔ་མས། ཏེ་འདི་ལུ་ཡང་ཏེ་ང་བཅས་ཀྱིས་གཞུང་གིས་ག་དེ་དྲག་དྲག་རྒྱབ་སྐྱོར་འབད་དེ་གིས་ད་འདི་ལུ་ཡང་ཏེ་འདི་གི་ལོ་ཐོག་ཡང་ཏེ་ང་བཅས་ཀྱིས་སྦོམ་སྦེ་ར་ཐོབ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ད་ང་བཅས་ར་ད་ཧའི་བི་རིཌ་སིཌ་འདི་ཚུ་སཔ་ལའི་འབད་ཏེ་གཞུང་གིས་འབད་ཏེ་གནངམ་སྦེ་ཏེ་ཨ་ནི་ང་བཅས་ལུ་བྱིན་འདྲཝ་ཅིག་འབད་བ་ཅིན་ཏེ་འདི་གིས་འབད་ཡང་ཏེ་གནམ་མེད་ས་མེད་འབད་ཚུགས། ད་ང་བཅས་ག་དེམ་ཅིག་སྦེ་ད་ས་ཨེ་ཀར་གཅིག་ལུ་ཏེ་སོན་ལེགས་ཤོམ་ལགས། བཀའ་དྲིན་ཆེ་ལགས། ལགས་སོ། ད་ད་ལྟོ་གི་གོ་རིམ་ནང་ལུ་མཇུག་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབྲུག་མཉམ་རུབ་ཚོགས་པ་ལུ་དྲི་བ་ལགས། ད་ངེའི་དྲི་བ་འདི་ད་མ་པ་ གཙོ་བོ་ར་ལྟ་བ་འདི་མཉམ་རུབ་ཚོགས་པ་གི་ལྟ་བ་འདི་ཡོདཔ་དང་མེདཔ་གི་བར་ན་ཁྱད་པར་བཟོ་ནི་ཟེར་མི་འདི་ཨིན་མས་པ་ལགས། ད་ལྟ་བ་འདི་ཡོདཔ་དང་མེདཔ་གི་བར་ན་ཁྱད་པར་བཟོ་བའི་བཟོ་ཐངས་ཀྱི་ལོ་རྒྱུས་བ་ལྷག་པའི་འདི་གཙོ་བོ་ར་གོ་སྐབས་ཅིག་དགོ་པའི་གི་སྐོར་ལས་ར་དེ་སྦེ་གསུང་ས་མཐོངམ་ཨིན་མས། ད་དུས་ཅི་འབདན་ང་བཅས་ལུ་འགན་ཁུར་ང་བཅས་ལུ་གནང་ད་ཟེར་གོ་སྐབས་ཅིག་ང་ལུ་གནང་ད་ཟེར་ཨ་ནི་སྦེ་ར་གསུང་ས་མཐོངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་འབདཝ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་སྐྱོང་ནི་འདི་གོ་སྐབས་འདི་ལུ་རག་ལས་སྨོ་ལྕོགས་གྲུབ་འདི་ལུ་རག་ལས་སྨོ་ལགས། ཨ་ནི་གཉིས་ཀྱི་ཁྱད་པར་ཅིག་ཨ་ཙི་ཙི་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལྕོགས་གྲུབ་འདི་དགོཔ་ཨིན་ན་ཡང་ཅིན་གོ་སྐབས་འདི་ར་དགོཔ་ཨིན་ན་ཨ་ནི་ཅིག་གསུང་ད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་མ་གཞི་འདི་ད་རག་ལས་དགོཔ་འདི་ལྕོགས་གྲུབ་ར་ཨིན་ལགས། དེ་འབདཝ་ད་ལུ་གོ་སྐབས་ར་མ་ཐོབ་པ་ཅིན་ང་བཅས་ཀྱིས་ལྕོགས་གྲུབ་སྟོན་མི་གི་ས་གོ་ག་ནི་ཡང་མེད་ཟེར་ཞུ་ནི་ལགས། ད་ཏེ་ང་བཅས་གཞུང་གཡོག་འབད་རུང་འདྲ་ག་འབད་རུང་འདྲ་ཏེ་ཤེསཔ་སྦེ་ཏེ་ཨའི་གི་ཕོ་ནང་ལས་འོངམ་ད་ར་ཏེ་ཤེས་ཤེསཔ་ཏེ་ག་ཡང་མི་འོང་ལགས། ཏེ་ང་བཅས་ལུ་གོ་སྐབས་གནང་འདྲཝ་ཅིག་འབད་བ་ཅིན་ཏེ་ག་ཅི་ཅིག་ཡང་ཏེ་འདི་ཤེས་ལགས། ཏེ་ལྕོགས་གྲུབ་འདི་རང་བཞིན་གྱིས་ར་ཐོན་འོང་ཟེར་བའི་གི་ཏེ་མནོ་བསམ་ང་ལུ་ཡོད་ཟེར་ཞུ་ནི་ལགས། ད་མ་གཞི་འདི་ཨིན་ལགས། ང་ཡང་ཏེ་ལོ་ན་གཞོནམ་འབད་ནི་འདི་གིས་ཏེ་ང་གིས་ད་ལྟོ་ཚུན་ཚོད་ལཱ་འདི་ཚུ་གཞུང་གཡོག་འབད་རུང་འདྲ་ག་ཅི་ནང་ལས་ཕར་ཡང་ཏེ་ལཱ་འབད་ནི་གི་གོ་སྐབས་མ་ཐོབ་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་འདི་ང་གིས་འབད་ར་འབད་ཚུགས་ལགས། འདི་ང་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་ལྟོ་གི་ནང་ལུ་ཏེ་གོ་རིམ་ནང་ལུ་མཇུག་འདི་ར་ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འབྲུག་ཀུན་མཉམ་ཚོགས་པ་ལུ་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འབྲུག་ཀུན་མཉམ་ཚོགས་པ་གི་ཏེ་ཁས་བླངས་ནང་ལུ་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་འཐུང་ཆུ་དང་སིང་ཆུ་མ་ལང་མི་གི་དཀའ་ངལ་འདི་བརྒྱ་ཆ་ལས་བརྒྱ་ཆ་སྦེ་ར་སེལ་ཚུགས་ནི་གི་ཁས་བླངས་ཨིན་མས་ཟེར་ཞུ་ནི་ལགས། ད་འདེམས་ངོ་ཁྱོད་ར་གིས་འབད་བ་ཅིན་ཁས་བླངས་འདི་འགྲུབ་ཚུགས་པས་ག། ཨ་ནི་བསམ་འཆར་བཀོད་གནང་ཟེར་ཞུ་ནི་ལགས། ལགས་སོ་ལགས། ང་བཅས་ཀྱི་ཚོགས་པ་གི་ཁ་ཐུག་ལས་འབད་བ་སྲིད་འཛིན་ཚོགས་པ་གི་ཁ་ཐུག་ལས་འབད་བ་ཅིན་འགྲུབ་ཚུགསཔ་སྦེ་ར་འབད་དགོ་ཟེར་ཞུ་ནི་སྦེ་ཨིན། ད་ཁས་ལེན་འབད་ཚར་ཡི། ད་འདི་ད་ལཱ་འབད་ར་འབད་དགོ་ཟེར་ཞུ་ནི། ད་གནས་སྐབས་འདི་ག་དེ་སྦེ་བཏོན་ནི་སྨོ་ཟེར་སླབ་པ་ཅིན་ད་ལྟོ་ཚུན་ཚོད་མེན་དང་ཕུ་ལས་ར་ཡོད་མི་ང་བཅས་ཀྱི་ཆུའི་ཡུར་བ་འདི་ཚུ་ང་བཅས་འཐུང་ཆུ་གི་རྐ་འདི་ཚུ་ག་ཏེ་འབད་རུང་ད་ལྟོ་ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ཨིན་ན་ག་དེ་སྦེ་ག་ཅི་ལས་བརྟེན་ཏེ་གིས་ཨིན་ན་ད་སྐམ་འགྱོ་འགྱོ་ས་ར་ཨིན། ད་དེ་འབདཝ་ད་མི་རློབས་ཡང་སྦོམ་འགྱོ་ར་འགྱོ་དོ་ཟེར་ཞུ་ནི་སྦེ་ཨིན། ཨིན་ད་ར་སྦེ་ང་བཅས་ཆུ་ཡུར་བ་འདི་ཚུ་ཉམས་བཅོས་འབད་མི་འདྲཝ་ད་འདི་ཚུ་ནང་གནམ་མེད་ས་མེད་ག་ར་ལུ་འདྲ་མཉམ་སྦེ་ཐོབ་སྟེ་མིན་འདུག་ལགས། ད་ལྟོ་ད་འདི་ལས་བརྟེན་ཏེ་གིས་སྦེ་ད་ད་ལས་ཕར་འབད་བ་ཅིན་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རང་དབང་རྒྱལ་ཁབ་ཀྱི་རང་དབང་འདི་རང་མགོ་རང་འདྲོངས་ལས་འགོ་བཙུགས་དགོ་ལགས། ད་རང་མགོ་རང་འདྲོངས་འདི་ང་བཅས་ཀྱི་ཕོ་ནང་ལས་འགོ་བཙུགས་དགོ་ལགས། ཕོ་ནང་ལས་འདྲོངས་མི་འདི་ང་བཅས་ཀྱི་སོ་ནམ་པ་གི་ཞིང་ཁར་ལཱ་འབད་སྦེ་བཏོན་དགོ་ཟེར་ཞུ་ནི། འདི་ལས་བརྟེན་ཏེ་སྦེ་ང་བཅས་ཆུ་མེད་པ་ཅིན་ང་བཅས་ཀྱིས་ག་ནི་ཡང་འབད་མི་ཚུགས་པས། འདི་ལས་བརྟེན་ཏེ་སྦེ་ང་བཅས་ད་ལས་ཕར་འབདན་ག་ཏེ་ད་ར་རྒྱབ་སྐྱོར་བྱིན་ཏེ་གིས་སྦེ་ཆུ་ཡུར་བ་ཉམས་འདི་ཚུ་ག་ར་ཉམས་བཅོས་འབད་འཛིན་སྐྱོང་ཐབས་ཐང་ནང་བསྟུན་ཏེ་འབད་དེ་གིས་སྦེ་ཨ་ཙི་གསོ་དགོཔ་ཨིན་པ་ཅིན་ཏེ་རྩ་ཁྲིམས་འདི་ཚུ་བཟོ་སྟེ་གིས་སྦེ་གསོ་དགོཔ་བཟོ་ནི། འདི་མ་ཚད་ད་ལྟོ་ཚུན་ཚོད་ང་བཅས་ལག་ལེན་མ་འཐབ་པའི་ཆུ་འདི་ཚུ་ག་ཏེ་ཡོད་ས་ལས་ཏེ་བརྗེ་རོགས་བཏང་སྟེ་གིས་སྦེ་ཁེ་ཚོང་དང་ད་མ་དངུལ་གྱི་ཐོག་ལས་སྦེ་འབག་འོང་སྟེ་གིས་སྦེ་ང་བཅས་ལུ་ག་ཏེ་ཡོད་ད་ང་བཅས་སོ་ནམ་པ་ཆ་ཁྱབ་ཆུ་ལངམ་སྦེ་འགྱོ་ནི་གི་ང་བཅས་ཀྱི་ཁས་ལེན་འདི་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། དེ་བཟུམ་སྦེ་ར་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ད་འབྲུག་ཀུན་མཉམ་ཚོགས་པ་ལུ་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནཱ་གི་བྷུ་ཊཱན་ཀུན་མཉམ་པར་ཊི་གི་ཁ་ཐུག་ལས་འབད་བ་ཅིན་ད་གཙོ་བོ་ར་ལྟ་བ་འདི་དང་གཅིག་ཁར་ལུ་ད་གཅིག་འདི་ངན་ལྷད་མར་ཕབ་ནི་འདི་མས་པ་ལགས། ད་ངན་ལྷད་མར་ཕབ་ནི་ཟེརཝ་ད་ལུ་ཏེ་མ་པ་ངན་ལྷད་ལུ་ལྷག་མ་ལེ་ཤ་འོང་། དེའི་ནང་དོན་ཉིད་ལས་ང་བཅས་སྲིད་ཀྱི་ངན་ལྷད་སྲིད་བྱུས་ཀྱི་ངན་ལྷད་བཙག་འཐུ་གི་ངན་ལྷད་འདི་བ་ལྷག་པའི་གི་ངན་ལྷད་སྦོམ་ཅིག་མི་འོང་ནི་མས་ཟེར་མནོ་བསམ་བཏངམ་མས་ལགས། ཏེ་མ་པ་ཨིན་ནི་འདི་ངན་ལྷད་བཀག་སྡོམ་ལྷན་ཚོགས་ཟེར་བཙུགས་ཏེ་སོ་སོ་ཡོད། ཨིན་རུང་ཀུན་མཉམ་པར་ཊི་གི་ཁ་ཐུག་ལས་ངན་ལྷད་འདི་ལུ་ལྷན་ཐབས་སྦེ་གནམ་མེད་ས་མེད་ལེགས་ཤོམ་སྦེ་ངན་ལྷད་བཀག་ནི་ཨིན་ཟེར་མི་འདི་གནམ་མེད་ས་མེད་ལེགས་ཤོམ་ཨིན་མས། སྲིད་བྱུས་ག་བཟུམ་ཅིག་གི་ཐོག་ལས་བཀག་ནི་ཨིན་ན་ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ངན་ལྷད་འདི་ནཱ་གིས་ཞུ་དོ་བཟུམ་སྦེ་ར་ཨིན་པས། ངན་ལྷད་ཀྱི་མ་པ་རིགས་མ་འདྲཝ་མ་འདྲཝ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱི་ལག་ལེན་ཏེ་གཞུང་གཡོགཔ་ཆ་ཁྱབ་ཀྱི་ལག་ལེན་འཐབ་ཐངས། ང་བཅས་ས་གནས་གཞུང་གི་ལག་ལེན་འཐབ་ཐངས། ང་བཅས་མི་སྒེར་པ་ཨིན་རུང་ང་བཅས་ཀྱི་ལག་ལེན་འཐབ་ཐངས། མི་དང་མི་ང་བཅས་ཀྱི་འབྲེལ་བ་འཐབ་ཐངས་ནང་ཡང་ང་བཅས་ངན་ལྷད་འདི་ཡོད་ར་ཡོད་ལགས། ད་གཅིག་འདི་མ་ཚད་ང་བཅས་ཀྱི་ད་ལྟོ་གཞུང་གིས་བཟོ་གནང་མི་ཏེ་བཅའ་ཁྲིམས་འདི་ཚུ་འདུག། དཔེར་ན་འབད་བ་ཅིན་ང་བཅས་ཀྱི་མཁོ་སྒྲུབ་གཞུང་གི་དོན་ལས་མཁོ་སྒྲུབ་འབད་མི་གི་བཅའ་ཁྲིམས་ Procurement Rules and Regulation འདི་དང་འདྲཝ་གཞན་ཡང་ལེ་ཤ་ཅིག་ར་ང་སྲིད་བྱུས་འདུག། པོ་ལི་སི་འདུག། ཨ་ནི་འདི་ཚུ་ནང་ཡང་མ་པ་ང་བཅས་ཀྱིས་བསྒྱུར་བཅོས་འབད་དེ་གི་སྦེ་བལྟ་ཡི་བལྟ་ཡི། ད་ལྟོ་ཚུན་ཚོད་ནང་ད་བསྒྱུར་བཅོས་འབད་དགོཔ་ག་ཏེ་ཡོད་ག། ག་ཅི་བཟུམ་གྱི་ལག་ལེན་འཐབ་ད་ག་ག་དེ་སྦེ་འབད་ན་འདི་གིས་ག་ར་ང་བཅས་ཀྱིས་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ལས་བརྟེན་ཏེ་གི་སྦེ་ང་བཅས་ཀྱིས་ཞུ་མི་འདི་གཞུང་སྐྱོང་མི་ང་བཅས་གཞུང་གཡོགཔ་ཆ་ཁྱབ། ང་བཅས་ཀྱི་བཙག་འཐུ་ལས་གྲུབ་མི་དཔོན་ཆ་ཁྱབ་ཁོང་ཙམ་ཅིག་ངན་ལྷད་འབདཝ་ཨིན་ཟེར་ཞུ་ནི་མེན་པར་ཞིན་ན་ང་བཅས་ངན་ལྷད་འདི་ང་བཅས་ཀྱི་མནོ་བསམ་བཏང་ཐངས་ང་བཅས་ཀྱི་ལཱ་འབད་ཐངས་ད་ག་ཏེ་ཅིག་ཁར་འབད་རུང་ཨ་ནི་སྦེ་ཡོད་ནི་དེ་གིས་འདི་ང་བཅས་ཀྱིས་ལེགས་ཤོམ་སྦེ་ཞིབ་དཔྱད་འབད་བལྟ་ཞིནམ་ལས་ལེགས་ཤོམ་སྦེ་ཞིབ་དཔྱད་འབད་ཞིནམ་ལས་ག་ཅི་བཟུམ་གྱི་བསྟུན་གྲོས་ཀྱི་ཐོག་ལས་སྦེ་ང་བཅས་ཀྱིས་ངན་ལྷད་བཀག་སྡོམ་དང་ཆ་དང་ཕྱོགས་རིས་མེདཔ་སྦེ་འགྱོ་ནི་གི་ལམ་ལུགས་འགྱོ་ནི་གི་ང་བཅས་ཀྱིས་ཨ་ནི་འཆར་གཞི་བརྩམ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་མཇུག་ར་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ང་ར་གི་ཏེ་དྲི་བ་འདི་ཡང་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་བཟུམ་སྦེ་ར་ཨིན་པས། ད་ང་བཅས་ངན་ལྷད་བཀག་ཐབས་ཟེརཝ་ད་ལུ་ད་ང་བཅས་ལུ་ད་ལྟོ་ངན་ལྷད་བཀག་ཐབས་ལྷན་ཚོགས་ཡང་ཡོད་ཟེར་ཞུ་ནི་ལགས། ད་འདི་གཉིས་ཀྱི་དབྱེ་བ་ག་དེ་སྦེ་ཕྱེ་ནི་ཨིན་ན་ད་པ་ཟེར་ཞུ་ནི་ལགས། འདི་གི་ཏེ་ལན་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། ངན་ལྷད་བཀག་སྡོམ་གྱི་ད་ལྟོ་ཡོད་མི་ཡིག་ཚང་གི་ད་ཕར་ཕྱག་ལཱ་གནང་མི་དཔོན་ཁག་དང་གཞན་གཞུང་གཡོགཔ་ག་ར་གིས་འབད་མི་འདི་ཧེ་མ་ལས་ར་བརྩམས་ཚར་མི་རྒྱལ་ཡོངས་ཚོགས་སྡེ་ལས་གྲུབ་ཚར་མི་ད་ཁྲིམས་དང་འཁྲིལ་ཏེ་སྦེ་གནང་མ་གཏོགས་ཅིག་པུ་གཞན་གསརཔ་སྦེ་གནམ་མེད་ས་མེད་ཡོད་མིན་འདུག་ཟེར་ཞུ་ནི། ད་འདི་ཚུ་ད་ད་རིས་འབདཝ་ད་འདི་ཚུ་མ་པ་ཧེ་མ་ལས་ར་བརྩམས་མི་ད་མ་པ་ག་ཅི་འབད་རུང་ད་འདི་ཚུ་ད་འཁྲིལ་ཏེ་སྦེ་ར་ཁོང་གིས་བསྒྱུར་བཅོས་བཟོ་ཡི་བཟོ་ཡི་ར་བཟོ་འོང་ལགས། འདི་ལས་བརྟེན་ཏེ་སྦེ་ང་བཅས་ཀྱིས་ད་ཁྲིམས་འབད་རུང་ང་བཅས་ཀྱིས་སོ་ཡི་སོ་ཡི་བཟོ་དགོ། བསྐྱར་ཞིབ་འབད་དགོ། འདི་ནང་ག་ཅི་འབད་དགོཔ་འདུག་ག། ཨ་ནི་ཧ་གསརཔ་འདི་ཚུ་སྟབས་མ་བདེཝ་གསརཔ་ཐོན་མི་ཆ་ཁྱབ་ཀྱི་གནས་སྐབས་འདི་ཚུ་བསྟུན་ཏེ་གིས་འབད་དགོ་ལགས། ད་ཁོང་གིས་ངན་ལྷད་བཀག་སྡོམ་གྱི་ལྷན་ཚོགས་ཀྱིས་འབད་དེ་ར་འབད་ཞུ་རུང་ད་ཁྲིམས་དང་ཨ་ནི་འདི་ཚུ་ལེགས་ཤོམ་སྦེ་བསྟུན་ཏེ་མེད་པ་ཅིན་ཁྲིམས་བརྩམས་ཏེ་མེད་པ་ཅིན་ཁོང་གི་ཕྱག་ལུ་ཕུལ་ཏེ་མེད་པ་ཅིན་ཁོང་གིས་གནམ་མེད་ས་མེད་འབད་ཐབས་གནམ་མེད་ས་མེད་མི་འོང་ལགས། དེ་དང་བསྟུན་ཏེ་གིས་སྦེ་ང་བཅས་དེམ་ཅིག་ནང་ད་ག་ཧེ་མ་ཡོད་མི་ཙམ་ཅིག་མེན་པར་ཞིན་ན་འདི་ལུ་དབྱེ་ཞིབ་འབད་བསྐྱར་ཞིབ་འབད་ཨ་ནི་འབད་ཞིནམ་ལས་འདི་ཚུ་དང་བསྟུན་ཏེ་གིས་སྦེ་ང་བཅས་གསརཔ་བཟོ་དགོ་མི་ཡོད་དུ་གསརཔ་བཀག་ནི་གི་མར་ཕབ་ནི། རྩ་དོན་མེད་ནི་འདི་རྩ་དོན་ར་མེདཔ་སྦེ་འགྱོ་ནི་འདི་འབད་མི་ཚུགས་འོང་། དེ་འབདཝ་ད་ང་ག་ཏེ་ད་ཕབ་ནི་གི་འདི་གནས་སྐབས་སྟོན་ནི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ་ཞུ་དགོ་ལགས། ད་ཚོགས་པ་རང་རང་སོ་སོ་གི་ད་དམིགས་ཡུལ་དང་གཞི་རྩ་ལྟ་བ་དེ་ལས་འདི་ཚུ་སྦེ་ཁས་བླངས་ཀྱི་ཐོག་ལས་སྦེ་ད་ག་ར་ད་ཁོ་ར་ངོ་ཚབ་ཚུ་གིས་སྦེ་མ་ཏོག་ཏོ་ཞུ་ཚར་བའི་གི་མཐའ་མ་ལུ་ད་དྲི་བ་དྲིས་ལན་གྱི་ད་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ད་ལྟོ་གི་ནང་འབད་བ་ཅིན་ད་ཁ་རྗེ་གདམ་འཐུ་ཟེར་ཁ་རྗེ་གདམ་འཐུ་གི་ཐོག་ལས་ནཱ་དོན་ཚན་དང་འདི་ཚུ་ཏེ་བསྡུ་སྟེ་གིས་སྦེ་ད་འདི་ནང་ལུ་གསལ་བཤད་ཕུལ་ནི་གི་གོ་རིམ་འདི་ཨིན། ད་འདི་ནང་ལུ་སྐར་མ་3་ཐོབ་ཞུ་ནི་ལགས། ད་ཨ་ནི་འབདཝ་ད་ནཱ་གི་དོན་ཚན་གྱི་ཨང་གྲངས་རྐྱབ་སྟེ་གསུང་གནང་ཞུ་ནི་ལགས། ཏེ་ལྷག་སྟེ་ང་གིས་ཕུལ་གེ། གཅིག་འདི་ནང་ལུ་ད་དོགས་པ་ཅིག་ལས་རིམ་གཟིགས་མི་ཡོངས་ཀྱིས་ཏེ་ག་དེ་སྦེ་འདུག་ཟེར་བ་ཅིན་ད་ལ་ལུ་གིས་རྫོང་ཁ་ལྷབ་ཤེས་མི་མ་ཤེས་མི་འོང་ཟེར་ཏེ་ཏེ་ག་དེ་སྦེ་འབད་དོ་ག་ཟེར་བའི་གི་དོགས་པ་ཡོདཔ་འོང་ནི་མས་ལགས། ད་འདི་ནང་ལུ་རྫོང་ཁ་ཡང་ཡོད་ཨིན་སྐད་ཡང་ཡོད་ཞུ་ནི་ལགས། ཨ་ནི་འབད་ནི་འདི་གིས་གསལ་ཏོག་ཏོ་སྦེ་ར་ཡོད་ཞུ་དོ་ལགས། ལགས་སོ། ད་མི་སེར་དམངས་གཙོ་ཚོགས་པ་གི་དོན་ལུ་འབད་བ་ཅིན་ཏེ་དོན་ཚན་འདི་དང་པ་ཨིན་མས། དེ་འབདཝ་ད་ལུ་ད་དོན་ཚན་འདི་མ་ཞུ་ཧེ་མ་ལུ་ད་རེས་ཀྱི་ནང་འདི་གནད་དོན་འདི་ག་ཅི་ཨིན་མས་ཟེར་བ་ཅིན་ལྟ་བཤལ་ཡར་དྲག་དང་གོང་འཕེལ་ཟེར་ཨིན་མས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལྟ་བཤལ་ཡར་དྲག་དང་གོང་འཕེལ་གྱི་འོག་ལུ་ད་དོན་ཚན་དང་པ་འདི་ནང་ལུ་ལུང་ཕྱོགས་གཞན་མི་ཚུ་ནང་ལུ་ཡང་ཏེ་ལྟ་བཤལ་གོང་ ལགས་སོ་ལགས། ང་ར་ལུ་ཕོག་ཡོད་པའི་གི་དོན་ཚན་འདི་ཏེ་ལུང་ཕྱོགས་གཞན་མི་ཚུ་ནང་ལུ་ཡང་ཏེ་ལྟ་བཤལ་གོང་འཕེལ་འདྲ་མཉམ་སྦེ་གཏང་དགོ་ཟེར་ཨིན་མས་པ་ལགས། ཏེ་འདི་གི་ཐད་ཁར་ཡོདཔ་ད་ཏེ་ང་ར་གི་ འདས་པའི་གི་ལོ་ངོ་ལྔ་གི་རིང་ལུ་ཏེ་ང་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུཝ་ད་ལུ་ཏེ་འཆར་གཞི་11པ་ཏེ་བསྐྱར་ཞིབ་འབད་ནི་གི་གོ་སྐབས་ཐོབ་ཅི་ལགས། འདི་ག་ཏེ་ལྟ་བཤལ་ང་བཅས་མར་སེམས་སྒང་རྩི་རང་དར་དཀར་ན་ཏེ་དར་དཀར་ན་རྫོང་ཁག་ནང་ལུ་ཏེ་ལྟ་བཤལ་གྱི་ཨ་ནི་མིན་ནུག་མེདཔ་སྦེ་འདུག་ལགས། མིན་ནུག་ལགས། ཏེ་ང་བཅས་ཀྱིས་ཊི་སི་བི་ལུ་དྲི་བ་བཀོདཔ་ད་ལུ་ཏེ་ད་ནཱ་རྩི་རང་ལོ་ཚོ་ཡུལ་ཚོ་གི་རྫོང་ཁག་ནང་ལུ་ག་ཅི་སྦེ་ལྟ་བཤལ་གྱི་ཨ་ནི་མིན་ནུག་མེདཔ་སྦེ་ཨིན་ན་ཟེར་ཞུ་དྲི་བ་བཀོདཔ་ད་ལུ་ཏེ་ནཱ་གཅིག་འདི་རེསི་ཊིཀ་ཊེཌ་རྫོང་ཁག་ཨིན་ཟེར་སླབ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་ང་བཅས་ཚུ་ལས་ཏེ་ཧོམ་མི་ནིསི་ཊི་དང་གཅིག་ཁར་ཞིབ་དཔྱད་འབདཝ་ད་ལུ་དེ་བཟུམ་མའི་གི་སྲིད་སྡེ་གི་སྟབས་མ་བདེཝ་མིན་ནུག། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་ཏེ་ཚོགས་ཁང་ནང་ཏེ་གསུང་གྲོས་གནང་སྟེ་གིས་སྦེ་ཏེ་ཡར་རྒྱལ་ཡོངས་ཚོགས་འདུ་ནང་ཡང་ཕུལ་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་རྩི་རང་རྫོང་ཁག་དར་དཀར་ན་རྫོང་ཁག་དང་མར་སེམས་སྒང་རྫོང་ཁག་ནང་ལུ་ལྟ་བཤལ་གྱི་ཧེ་བག་ཡོདཔ་སྦེ་ར་ཏེ་ལྟ་བཤལ་འོང་ཚུགསཔ་སྦེ་ར་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ཧེ་མ་འབད་བ་ཅིན་འདྲ་མཉམ་དང་དྲང་བདེན་ག་ཅི་ད་ལྟ་བཤལ་གོང་འཕེལ་འདི་འདྲ་མཉམ་སྦེ་མེདཔ་བཟུམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། འདི་ལུ་ཨ་ནི་འབད་དེ་གིས་སྦེ་ང་བཅས་ཀྱི་ཏེ་ག་ནི་བ་དབུ་འཕང་མཐོ་བའི་གི་གཙུག་སྡེ་ནང་ལས་སྤྱི་ཚོགས་ནང་ལས་ཆ་འཇོག་གྲུབ་སྦེ་ཏེ་ནཱ་རྩི་རང་རྫོང་རྩི་རང་དེ་ལས་དར་དཀར་ན་ཨ་ནི་ནང་ལུ་ཡང་ལྟ་བཤལ་གྱི་གོ་སྐབས་འགྱོཝ་ད་ལུ་ཏེ་འདྲ་མཉམ་གོང་འཕེལ་འགྱོ་ཡི་བཟུམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་སྐར་མ་གསུམ་གྱི་ཚད་གཞི་འདི་ཅིག་སྦེ་མཇུག་བསྡུ་ཡི། འདི་དང་འབྲེལ་ཏེ་གིས་སྦེ་དོན་ཚན་འདི་དང་འབྲེལ་བའི་གི་དྲི་བ་ལགས། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་རུང་ལོག་སྟེ་ར་མི་སེར་དམངས་གཙོ་ཚོགས་པ་ལུ་ལགས། དོན་ཚན་འདི་དང་རིགས་འགྲེ་སྟེ་ལགས་སྦེ་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟ་བཤལ་ནཱ་ང་བཅས་རྩི་རང་རྫོང་ཁག་ནང་ལུ་ལྟ་བཤལ་མེད་པའི་གི་ཁུངས་རྒྱུ་མཚན་དེ་རུ་ལེགས་ཤོམ་སྦེ་བཀོད་གནང་སྟེ། ཏེ་ནི་རྐྱངམ་ཅིག་མེན་པར་ད་དུམ་གྲ་ཅིག་ཏེ་ད་དཔེར་ན་ལྟ་བཤལ་གྱི་ཆོག་ཐོ་ཐོབ་ནིའི་དོན་ལུ་ང་བཅས་ནཱ་རྫོང་ཁག་ནང་འབད་བ་ཅིན་ད་five star hotel, three star hotel འདི་ཚུ་གི་སྐྱོན་འདུག་མིན་འདུག་པ་ལགས། ང་བཅས་ནཱ་ལུ་ཨ་ནི་མེདཔ་ལས་བརྟེན་ཏེ་གིས་ཨིན་མས་པ་ཅིག་འདི། ཏེ་ཨིན་རུང་ད་ནཱ་ལས་ཕར་ནཱ་གི་ཁུངས་འདི་ཚུ་ཏེ་ག་ར་བཀོད་དེ། དེ་འབདཝ་ད་ལུ་ལྟ་བཤལ་འོང་ནི་གི་ཐབས་ཤེས་འདི་ག་ཅི་བཟུམ་ཅིག་སྟོན་ནི་ཨིན་ན་ནཱ་གིས་འབད་བ་ཅིན་ལགས། ལྟ་བཤལ་འོང་ཐབས་ཐབས་ལམ་འདི་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ཐབས་ལམ་འདི་ང་བཅས་ར་རྩི་རང་རྫོང་ཁག་གིས་འགོ་འདྲེན་འཐབ་སྦེ་ཏེ་ལེ་ཤ་ཅིག་འབད་བ་ཅིན་ཊེ་ཀིང་དེ་ལས་བརཌ་བིའུ་ཝིང་འདི་བཟུམ་སྦེ་བ་ཊར་ཕ་ལའི་བིའུ་ཝིང་དེ་ལས་འདི་བཟུམ་སྦེ་གི་ཞབས་ཏོག་འདི་ཚུ་ལེ་ཤ་འཆར་གཞི་འདི་ཚུ་ལེ་ཤ་ལེ་ཤ་ར་རྐྱབ་སྟེ་ཟེར་ཞུ་ནི་ལགས། ཏེ་འདི་ཙམ་ཅིག་མེན་པར་བཞིན་དུ་ཏེ་ང་བཅས་ཀྱི་རྩི་རང་རྫོང་ཁག་ནང་ལུ་ལྟ་བཤལ་འོང་ནི་གི་མཐུན་རྐྱེན་ཏེ་ལངམ་སྦེ་མེད་དེ་འབད་ས་ཅིག་རུང་ཏེ་ཧེ་བག་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་མ་འོངས་པ་ནང་ལུ་ག་དེམ་ཅིག་སྦེ་ང་བཅས་ཀྱི་མར་སན་ཀོསཊ་གློག་མེ་ལས་འགུལ་འགོ་བཙུགས་ཞིནམ་ལས་འདི་གི་བེཀ་ཕློ་འདི་ནང་ན་ཅང་ཅེ་ཆེན་ཆེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སི་ཊེ་རེསི་འདི་ང་བཅས་ཀྱི་ཁ་ཐུག་ལས་ལྟ་བཤལ་གྱི་སྤྲོ་བ་གི་དོན་ལུ་རེཕ་ཊིང་བོ་ཊིང་གི་དོན་ལུ་ལག་ལེན་འཐབ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ད་རྫོང་ཁག་རྩི་རང་རྫོང་ཁག་གིས་འགོ་འདྲེན་འཐབ་སྦེ་ཏེ་མཐུན་རྐྱེན་འདི་ཚུ་ཏེ་ལེ་ཤ་ར་བཙུགས་གནང་སྟེ་ཟེར་ཞུ་ནི་ལགས། དཔེ་འབད་བ་ཅིན་རོཌ་སའིཌ་ཨེ་མེ་ནི་ཊིསི་ཊོའི་ལེཊ་དང་འདི་ཚུ་ཡང་བཙུགས་ཏེ་སྦེ་ར་ཡོད། ཏེ་ཧེ་བག་འདི་ སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། དེ་བཟུམ་སྦེ་ར་ད་ད་རུང་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ལྟ་བཤལ་པ་རྣམ་པ་མ་འདྲཝ་ལེ་ཤ་ཡོད་ལགས། ད་ཨི་གུ་ཨ་ནི་ད་འདི་ནང་ལས་ཏེ་ང་བཅས་རྩི་རང་ལུ་ཏེ་ལྟ་བཤལ་པ་འོང་པ་ཅིན་ལྟ་བཤལ་པ་ག་བཟུམ་ཅིག་གིས་ཏེ་འོས་འབབ་ལེགས་ཤོམ་ཅིག་ཡོད་ཟེར་འདི་གི་ད་དྲི་བ་ནཱ་ལུ་ཕུལ་དགོ་པས་ལགས། ལགས་སོ། ལན་ལགས། ལན་འདི་དྲི་བ་འདི་ག་ཅི་ཨིན་ཨ་ཙི་གསུང་གནང་དགོ་པས་ལགས། ལགས་སོ། ལྟ་བཤལ་པ་རྣམ་པ་མ་འདྲཝ་ལེ་ཤ་ཡོད། ཏེ་འདི་ནང་ལས་ཏེ་ང་བཅས་རྩི་རང་ལུ་ཏེ་ག་བཟུམ་ཅིག་ལྟ་བཤལ་པ་ག་བཟུམ་ཅིག་འོང་པ་ཅིན་ཏེ་ནཱ་ལུ་ཏེ་འོས་འབབ་སྦོམ་འདུག་ཟེར་ཞུ་ནི། ཨ་ནི་ལགས་ཀོ་ཤིན། ལྟ་བཤལ་པ་རྣམ་པ་མ་འདྲཝ་ཡོད་ཟེར་ཏེ་ནཱ་ལས་གསུང་གནང་དེས་ལགས། ཨིན་ལགས། དེ་སྦེ་ར་ཨིན་ཟེར་ཞུ་ནི་ལགས། ལྟ་བཤལ་ཟེར་སླབ་ད་ལུ་ཏེ་ལ་ལུ་ཅིག་རི་སརཆ་ནང་ལུ་ལ་ལུ་ཅིག་ལུང་ཕྱོགས་ལྟེ་བ་ནང་ལུ་ཏེ་ལམ་སྲོལ་དང་ཁ་སྐད་ག་དེ་སྦེ་ཡོད་ག། དེ་གི་ཀལ་ཅར་ཊེ་ཌི་ཤཱན་ག་དེ་སྦེ་ཡོད་ག། དེ་ཨ་ནི་འབད་ནི་གི་དོན་ལུ་འོངམ་མས་ཟེར་ཞུ་ནི་ལགས། ཏེ་ང་བཅས་རྩི་རང་ནང་ལུ་འབད་བ་ཅིན་ཏེ་སོ་ནམ་དང་འབྲེལ་བའི་གི་ལྟ་བཤལ་ཏེ་འོང་པ་ཅིན་ཏེ་ཧེ་བག་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། སོ་ནམ་དང་སོ་ནམ་གྱི་ཏེ་སིབ་ཆལ་སོ་ནམ་ལྷན་ཁག་འདི་སོ་ནམ་གྱི་ཧེ་བག་འདི་ཚུ་ག་དེ་སྦེ་རྒྱ་སྐྱེད་འབད་ནི་ཨིན་ན། ལགས་སོ། ད་མཇུག་ར་ད་རུང་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས། ང་བཅས་འབྲུག་རྒྱལ་ཁབ་ནང་ལྟ་བཤལ་འདི་འབདན་སྤྱི་ལོ་1971 ལས་འགོ་བཙུགསཔ་ཨིན་ཟེར་ཞུ་ནི་ལགས། དེ་ལས་ཤུལ་ལས་ད་ལྟོ་ཚུན་ཚོད་ལྟ་བཤལ་གྱི་གོང་འཕེལ་འགྱོ་འགྱོཝ་འདི་ས་གོ་འདི་ག་ཏེ་ཟེར་སླབ་པ་ཅིན་སྤ་རོ་ཨིན། ཐིམ་ཕུག་ཨིན། སྤུ་ན་ཁ་ཨིན། དབང་འདུས་ཨིན། དབང་འདུས་ཀྱི་ཡང་ག་ཏེ་ཟེར་སླབ་པ་ཅིན་ཕར་སྒང་སྟེང་ཕོབ་སྦྱིས་ཀྱི་ཨ་ནི་ནང་ཙམ་ཅིག་ཨིན། ཏེ་དེ་འབདཝ་ད་ག་དེ་སྦེ་སྨོ་ཟེར་སླབ་པ་ཅིན་ག་ར་ལྟ་བཤལ་གྱི་འོང་འབབ་དང་ཁེ་ཕན་འདི་ཚུ་འདི་ག་ར་ཧོ་ཊེལ་ཡོད་མི་དང་ག་རི་ཡོད་མི་དང་ཊུར་ཨོ་པ་རེ་ཊར་ལས་གཞན་ལུ་ཐོབ་ནི་རེ་མིན་འདུག། ད་འདི་དང་འདྲཝ་ང་བཅས་རྩི་རང་ལུ་དེ་སྦེ་འོང་པ་ཅིན་ཏེ་མི་ཕུད་ཅིག་ལས་ཁེ་སང་ཐོབ་མི་ག་ཡང་མི་འོང་། ང་བཅས་མི་སེར་འདི་དེ་སྦེ་ལུས་ནི་བཟུམ་ཅིག་འདུག། ཏེ་འདི་ལས་བརྟེན་ཏེ་གིས་སྦེ་ཏེ་གནས་སྐབས་ག་ཅི་བཟུམ་བཏོན་ནི་སྨོ། ང་བཅས་འོང་འབབ་འདི་འབདན་ང་བཅས་མི་སེར་མང་ལུ་ཡང་ཕན་ཐོགས་བྱུང་སྦེ་ར་འབད་ནི་གི་གནས་སྐབས་འདི་ག་ཅི་སྦེ་འོང་ཟེར་དྲན་ནི་མས་ག་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ཏེ་ལྟ་བཤལ་འོང་ནི་གི་དོན་ལུ་ཏེ་མཐུན་རྐྱེན་འདི་ཚུ་ཏེ་ཨིན་ཕ་ར་སི་ཊག་ཅར་སྲིད་དོན་མཁོ་ཆས་འདི་ཚུ་ལངམ་སྦེ་ར་འགྱོ་དགོ་པས་ཟེར་ཞུ་ནི་ལགས། རྐྱབ་དགོ་པས་ཟེར་ཞུ་ནི་ལགས། དཔེ་འབད་བ་ཅིན་རི་སོརཊ། ཏེ་རི་སོརཊ་བཙུགས་འདྲཝ་ཅིག་འབད་བ་ཅིན་ཏེ་ཚོང་ལས་རྐྱབ་ནི་གི་དོན་ལུ་ཏེ་ཚོང་འབྲེལ་པ་འདི་ཚུ་ལུ་ཁེ་ཕན་ཐོབ་ནི་མས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ལྟ་བཤལ་འོངམ་ད་ལུ་ཁོ་ལུ་ལྟ་བཤལ་པ་ལུ་སྤྲོ་བ་བསྐྱེད་ནི་གི་དོན་ལུ་ཏེ་གའིཌ་འདྲཝ་དེ་བཟུམ་སྦེ་ཡང་དགོ་པས་ཟེར་ཞུ་ནི་ལགས། ཏེ་གའིཌ་འདི་ཚུ་ལུ་ཊུ་རིསཊ་གའིཌ་འདི་ཚུ་ལུ་ཁེ་ཕན་སྦོམ་སྦེ་ར་ཐོབ་ནི་མས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་མ་འོངས་པ་ནང་ང་བཅས་ཀྱིས་ག་དེམ་ཅིག་སྦེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཀོ་མིའུ་ནི་ཊི་ཊུ་རི་ཛིམ་ཏེ་རྒྱ་སྐྱེད་འབད་ནི་གི་ཏེ་འཆར་གཞི་ཡོད། ལགས་སོ། ལགས་སོ། བཀའ་དྲིན་ཆེ། ད་གོ་སྐབས་གཉིས་པ་འདི་འབྲུག་ཕུན་སུམ་ཚོགས་པ་ལུ་ཨིན་པས་ཞུ་ནི་ལགས། དོན་ཚན་ཨང་གྲངས་རྐྱབ་སྟེ་གསུང་གནང་། ཨང་གྲངས་བཞི་པ་ལགས། ལགས་སོ། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་འབད་བ་ཅིན་དོན་ཚན་ཨང་གྲངས་བཞི་འདུག་སྨོ་ཟེར་བ་ཅིན་རྒྱལ་ཁབ་གཞན་དང་ལུང་ཕྱོགས་གཞན་མི་གི་ཚུ་ནང་ལས་ཡང་ཏེ་ལྟ་བཤལཔ་འོང་བཅུག་ནི་གི་གོ་སྐབས་ཀྱི་སྐོར་ལས་ལོ་ལོ། ལགས་སོ། བཀའ་དྲིན་ཆེ། ད་ང་བཅས་རྒྱལ་ཁབ་ནང་ལུ་གནམ་ལོ་1970གྲངས་ལས་ར་འགོ་བཙུགས་ཏེ་གིས་ལྟ་བཤལ་པ་འོང་ནི་འགོ་བཙུགས་ནུག་ཟེར་ཞུ་ནི་ལགས། ད་ལྟ་བཤལ་པ་འོངམ་དང་བཅས་པ་ལུ་ ཏེ་ལྟ་བཤལ་པ་མ་འདྲཝ་ལེ་ཤ་འདུག་པ་ལགས། ཏེ་ང་བཅས་ཀྱི་ཧའི་ཀོ་ལི་ཊི་ལོ་བོ་ལུམ་ཟེར་མི་ད་ལྟ་བཤལ་པ་ཉུང་སུ་འདི་འབདཝ་ད་ལུ་དེ་ལས་བརྟེན་པའི་གི་ཕན་ཐོགས་འདི་མང་སུ་ཡོདཔ་སྦེ་ཀོ་ལི་ཊི་མང་སུ་ཡོདཔ་སྦེ་ད་ང་བཅས་ཀྱིས་ཨ་ནི་གུ་དམ་འཛིན་འབད་ནུག་ཟེར་ཞུ་ནི་ལགས། ད་དེ་སྦེ་འབད་དགོ་པའི་གི་ཁུངས་ཡང་ལེ་ཤ་ཡོད། ཨིན་རུང་ད་ལྟོ་ནཱ་ལུང་ཕྱོགས་གཞན་ཁ་ལས་ཟེརཝ་ད་ལུ་ང་བཅས་ལུ་ད་ལྟོ་དཀའ་ངལ་ག་ཅི་ཡོདཔ་ཟེར་བ་ཅིན་ད་ཕྱི་རྒྱལ་ཁབ་ལས་ཐམ་ར་ས་གནམ་གྲུ་ལས་འབྱོན་མི་ཆ་ཁྱབ་ལུ་འདི་དཀའ་ངལ་མེད་པ་ལགས། ག་ཅི་སྦེ་ཟེར་བ་ཅིན་རྒྱལ་སྤྱི་གི་གནམ་གྲུ་ཐང་འདི་སྤ་རོ་ལུ་རྐྱངམ་ཅིག་མ་གཏོགས་གཞན་ཁར་མེད་པས་ད་ལྟོ། ད་མར་དགེ་ལེགས་ཕུག་ཡོད་མི་འདི་ང་བཅས་ར་ནམ་མཁའི་གི་གནམ་གྲུ་ཐང་ཨིན་མས། དེ་འབདཝ་ད་ལྟ་བཤལ་པ་འདི་ཕྱི་རྒྱལ་ཁབ་ལས་ཕྱི་གླིངཔ་ཟེར་མེན་སྨོ་ལགས། རྐྱངམ་ཅིག་མེན་པར་དཔེ་འབད་བ་ཅིན་བང་ལ་དེཤ་ལས་འོང་ནི་གི་གོ་སྐབས་ཡོད། དེ་བཟུམ་སྦེ་རྒྱ་གར་རྒྱལ་ཁབ་ལས་འོངམ་འོང་ས་ཡོད། དེ་བཟུམ་སྦེ་ང་བཅས་ར་ནཱ་གི་ཉེ་འདབས་ལུ་ཡོད་པའི་གི་ང་བཅས་ར་གི་ད་ཁྱིམ་ཚང་རྒྱལ་ཁབ་གཞན་མི་ནང་ལས་འོང་ནི་གི་གོ་སྐབས་སྦོམ་ཡོད་པ། ད་ཨ་ནི་ཚུ་འོང་མི་སྐབས་སུ་འཛུལ་སྒོ་འདི་ཕུད་རྡོག་ཅིག་ར་ཨིན་ལགས། ད་ལྟོ་ཕུན་ཚོགས་ལས་རྐྱངམ་ཅིག་ཨིན་ལགས། གཞན་ཁ་ལས་མེད་པས། ང་བཅས་ནཱ་རྩི་རང་ལུ་ཨ་ནི་ལྟ་བཤལ་པ་འདི་ཚུ་འོང་ནི་གི་ཐབས་ཤེས་འདི་འཛུལ་སྒོ་གསརཔ་ཕྱེ་དགོཔ་ཨིན་ཟེར་ཞུ་ནི་ལགས། ཨེན་ཊ་རེནསི་འདི་ཊུ་རིསཊ་ཨེན་ཊ་རེནསི་འདི་ང་བཅས་ནཱ་རྩི་རང་ལུ་འོང་དགོ་པ་ཅིན་མར་ཕུན་ཚོགས་ལས་སྦེ་ཐིམ་ཕུག་ལས་སྦེ་འཛུལ་འོང་དགོ་ལགས། ད་ལྟོ་ཨ་ནི་འདི་ཡང་ང་བཅས་འབྲུག་ཕུན་ཚོགས་པའི་གི་ཁས་བླངས་ནང་ཡང་ཚུད་དེ་ཡོད་པས། ད་ཨ་ནི་གཅིག་འདི་ལྟ་བཤལ་པ་ཕྱི་རྒྱལ་ཁབ་དཔེར་ན་བང་ལ་དེཤ་དེ་ཨ་ནི་བཟུམ་སྦེ་ག་རི་ས་ཐོག་འགྲུལ་ཐོག་ལས་འོང་མི་ཆ་ཁྱབ་ཀྱི་དོན་ལུ་གནམ་གྲུ་ནང་མེན་པར་འབད་ཞིནམ་ལས་ཨ་ནི་བཟུམ་ནང་འོང་མི་ཆ་ཁྱབ་ཀྱི་དོན་ལུ་ང་བཅས་ཀྱིས་གཟའ་ཉིམ་ཟེར་ནི་མེད་ཟླཝ་ཟེར་ནི་མེད་པར་གཟའ་ཉིམ་དང་ཟླཝ་སྒུག་མ་དགོཔ་སྦེ་ཏེ་ལྟ་བུ་ན་བུ་ཤ་ར་ར་བདུན་ཕྲག་གཅིག་བཞི་གི་རིང་ལུ་ལྟ་བཤལ་པ་འོང་པ་ཅིན་འོང་ཆོག་ཆོགཔ་སྦེ་བཟོ་ནིའི་དོན་ལུ་ཐབས་ཤེས་ཨ་ནི་སྦེ་འཛུལ་སྒོ་གཉིས་ལྷམ་པ་གཉིས་གཅིག་འདི་བསམ་གྲུབ་ལྗོངས་མཁར་ལུ་ཕྱེ་སྟེ་ཡོད། གཅིག་ང་བཅས་ནཱ་དགེ་ལེགས་ཕུག་ལུ་ཕྱེ་ནི་གི་ང་བཅས་ཀྱི་སྲིད་བྱུས་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཕྱི་རྒྱལ་ཁབ་ཟེརཝ་ད་ལུ་ད་ང་བཅས་གཙོ་བོ་ར་ད་ལྟོ་ཚུན་ཚོད་བར་འདི་ད་ལྟོ་ཚུན་ཚོད་འདི་ཡུ་རོབ་ཀྱི་རྒྱལ་ཁབ་ལས་སྦེ་འདུག་པ་སྨོ་ལགས། ད་ནཱ་ཕྱི་རྒྱལ་ཁབ་གཞན་མི་ནང་ལས་འདུག་ཡོད་ནི་འདི་ལགས། ཨིན་དེ་འབད་ཟེར་ར་ང་བཅས་ར་གི་ཉེ་འདབས་ཀྱི་རྒྱལ་ཁབ་ཚུ་ལུ་ཡང་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་འཛུལ་སྒོ་གནམ་ལུ་ནཱ་འཛུལ་ཏེ་འོང་མ་ཚུགས་མི་ཚུ་གི་དོན་ལུ་ས་ཐོག་ལུ་འོངམ་ད་ལུ་ང་བཅས་ཀྱིས་འཛུལ་སྒོ་འདི་ལེགས་ཤོམ་སྦེ་ང་བཅས་ཀྱིས་ཁོང་ལུ་མཐུན་རྐྱེན་ཕུལ་ནི་འདི་ཁག་ཆེ་ཟེར། དེ་འབད་ནི་འདི་གིས་ད་ང་བཅས་རྒྱལ་ཁབ་ག་ར་ལས་བྱོན་རུང་ར་ང་བཅས་ཁ་ཐུག་ལས་འདི་བྱོན་ཚུགས་པའི་གི་ལམ་སྟོན་བྱོན་ཚུགས་པའི་གི་ང་བཅས་ཀྱི་ནང་ལས་ཁོང་ལུ་ཡིད་དགའ་ཚུགས་པའི་གི་སྤྲོ་བ་སྐྱེ་ཚུགས་པའི་གི་གནས་ཚུལ་ཐོབ་ཚུགས་པའི་གི་ས་གོ་ཅིག་བཟོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཨ་ནི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་འདི་དང་འབྲེལ་ཏེ་ར་གདན་ས་དང་འབྲེལ་ཏེ་གི་སྦེ་འབྲུག་མཉམ་རུབ་ཚོགས་པའི་ཁ་ཐུག་ཐད་ཀར་དུ་དྲི་བ་ལགས། ལགས་སོ་ལགས། ད་ང་བཅས་ཀྱི་འབྲུག་རྒྱལ་ཁབ་ལུ་ནང་ལུ་ད་ལྟ་བཤལ་པ་ཚུ་ནང་འདྲེན་འབདཝ་ད་ལུ་ཏེ་ང་བཅས་ཀྱི་ཊེགསི་འདི་ནི་ཡོད་ལགས། ད་ཨ་ནི་ཊེགསི་འདི་གི་ཐད་ཁར་ཡོདཔ་ད་ལུ་ད་འདི་གིས་ཕན་པ་ག་དེ་སྦེ་ཡོད་ག་ཟེར། ཏེ་འདི་ཡང་ཅིན་ད་ཧའི་ཀོ་ལི་ཊི་ལོ་བོ་ལིའུམ་གིས་བཏུབ་ག་ཡང་ཅིན་འདི་ལུ་བསྒྱུར་བཅོས་འབད་དགོཔ་འདུག་ག་ཟེར་ཨ་ནི་དྲི་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། ད་ང་བཅས་ཀྱི་སྲིད་བྱུས་ཡང་ད་ནི་གནམ་མེད་ས་མེད་སྤུས་ཚད་ཡོདཔ་ཉུང་སུ་ཅིག་སྦེ། ད་ཧའི་ཀོ་ལི་ཊི་ལོ་བོ་ལིའུམ་འདི་ཨིན་ཅི་མིན་ཅི་ང་བཅས་ཀྱིས་ལྟ་བུ་ན་བུ་སེམས་ཁར་བསྐྱེད་དགོ་ཟེར་ཞུ་ནི་ལགས། ཨ་ནི་འདི་ཨ་ནི་ལས་བརྒལ་ཏེ་གི་འགྱོ་འགྱོཝ་ཅིག་འབད་བ་ཅིན་ལྟ་མ་ང་བཅས་རྒྱལ་ཁབ་འདི་ཌསཊ་བིན་གྱི་རྒྱལ་ཁབ་སྦེ་འགྱོ་འོང་ལགས། ཏི་རུ་གཅིག་ཡོད་མི་ཡང་ལྟ་བཤལ་པ་གནང་འོང་། ཏི་རུ་འབུམ་གཅིག་ཡོད་མི་ཡང་གནང་འོང་། ཏེ་ད་ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་ཡོད་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་འདི་ཆུང་ཀུ་འབདཝ་ད་ལུ་ཕྱིའི་རྒྱལ་ཁབ་ཀྱི་མི་འདི་ལྟ་བཤལ་པ་ཨིན་ཟེར་མང་སུ་འཛུལཝ་ད་ལུ་དེ་ལས་ང་བཅས་རྒྱལ་ཁབ་ཀྱི་ངོ་རྟགས་འདི་ཡིབ་སྟེ་ཅིག་ར་ཨིན་ཟེར་ཞུ་ནི་ལགས། ཨ་ནི་ང་བཅས་ཀྱིས་ཐུགས་ཁར་བསྣམ་དགོ་ཟེར་ཞུ་ནི། ད་ང་བཅས་ལུ་ཨ་ནི་ཧའི་ཀོ་ལི་ཊི་ལོ་བོ་ལིའུམ་འོང་དགོ་པའི་ཁུངས་ར་ལྟ་བཤལ་པ་ལེགས་ཤོམ་བསམ་པ་སེམས་བསྐྱེད་ལེགས་ཤོམ་གྱི་ཐོག་ལས་རྒྱལ་ཁབ་ཀྱི་མིང་གཏམ་འདི་ལུ་བལྟ་སྟེ་གི་ལྟ་བཤལ་འོང་མི་འདི་ཚུ་ང་བཅས་ཀྱིས་རྩིས་རྐྱབ་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ང་བཅས་ངེ་གི་མཉམ་རོགས་ཀྱིས་གསུངས་མི་མས་དྲི་བ་འདི། ད་ཁྲལ་གྱི་ཁ་ཐུག་ཁྲལ་གྱི་ཐད་ཁར་འབད་དེ་འབད་ཞུ་ར་འདི་ག་དེ་སྦེ་འབད་བ་ཅིན་དྲག་ག་ཟེར་མས་པ་ལགས། ད་ཁྲལ་གྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ལྟ་བཤལ་པ་གི་དུས་ཚོད་ཨིནམ་དང་མེནམ་གྱི་ཁྲལ་འདུག་པ་ལགས། ད་གནམ་གྲུ་ནང་ཡང་དེ་སྦེ་འདུག། ཀོན་སེ་ཤཱན་སྨོ་ཤིག་ལགས། སི་ཛན་ནང་མེནམ་འདྲཝ་ཅིག་འབད་བ་ཅིན་དུས་ཚོད་ལྟ་བཤལ་པ་གི་དུས་ཚོད་ནང་མེནམ་འདྲཝ་ཅིག་འབད་བ་ཅིན་གནམ་གྲུ་འབད་དེ་འབད་ཞུ་ར་གནམ་གྲུ་གི་གླ་འདི་ཚུ་མར་ཕབ་འདུག་པ་ཏེ་ལགས། ཨ་ནི་བཟུམ་སྦེ་ང་བཅས་ནཱ་ཡང་ཏེ་རོགས་གནམ་མེད་ས་མེད་ལྟ་བཤལ་པ་ དཔལ་འབྱོར་གོང་འཕེལ་ཐལ་ཏེ་ཡོད་སའི་གི་ས་གོ་ནང་ལས་འོང་མི་གི་ལྟ་བཤལ་པ་གི་འདི་མ་ཡིན་པ་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཁྱིམ་མཚེས་རྒྱལ་ཁབ་ཀྱི་གཞན་དང་གཞན་རྒྱལ་ཁབ་ཉེ་འདབས་ནང་ཡོད་མི་གི་ལྟ་བཤལ་པ་འདི་ཚུ་ང་བཅས་ཀྱིས་ཁོང་གི་དོན་ལུ་ང་བཅས་ཀྱིས་བཅའ་སྒྲིག་རྐྱབ་དགོཔ་ཁག་ཆེ། དེ་འབད་ནི་འདི་གིས་ད་ཧའི་ཀོ་ལི་ཊི་ལོ་བོ་ལུམ་འདི་ང་བཅས་ཀྱིས་ཨིན་ཅི་མིན་ཅི་འདི་མནོ་བསམ་བཏང་དགོ་ཟེར་ཞུ་ནི་ལགས། ཨ་ནི་འདི་གུ་ར་བཀལ་དཔ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ཀྱི་རང་བཙན་འབད་རུང་འདྲ། ང་བཅས་རྒྱལ་ཁབ་ཀྱི་དཔལ་འབྱོར་འབད་རུང་འདྲ། ང་བཅས་རྒྱལ་ཁབ་ཀྱི་ཞི་བདེ་འབད་རུང་འདྲ། ག་ར་འདི་གིས་ར་བཏུབ་ཟེར་ཞུ་ནི། ཏི་རུ་རྐྱངམ་ཅིག་གི་དབང་དུ་བཏང་སྟེ་གིས་འབདཝ་འདྲཝ་ཅིག་འབད་བ་ཅིན་འདི་གནམ་མེད་ས་མེད་མ་འོངས་པ་ལུ་ང་བཅས་ལུ་ཉེན་ཁ་སྦོམ་ཐོན་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འཕྲོ་མཐུད་དེ་གིས་སྦེ་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། ང་བཅས་ཀྱི་ལྟ་བཤལ་གྱི་ད་གོང་འཕེལ་བཏང་ནི་གི་དོན་ལས་ད་ལྟ་བཤལ་ཟེར་མི་འདི་མ་པ་ལས་འགུལ་ཅིག་གིས་ལོ་ང་བཅས་ཡིག་ཚང་ཅིག་གིས་ལོ་ད་ཨ་ནི་ཅིག་འབད་འབདཝ་གིས་རྩ་ལས་ར་མི་བཏུབ་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ཊུར་ཨོ་པ་རེ་ཊར་ལས་འགོ་བཙུགས་ཞིནམ་ལས་ང་བཅས་ཀྱི་ཊཱནསི་པོརཊ་གི་སེཀ་ཊར་འབད་རུང་ང་བཅས་གནམ་གྲུ་གི་ཞབས་ཏོག་འབད་རུང་ང་བཅས་ཀྱི་ཕར་ཧོ་ཊེལ་ཡརསི་གི་གའིཌསི་གི་ག་ར་ལགཔ་གཅིག་ཁར་མཐུན་ཏེ་གིས་སྦེ་འབད་དགོཔ་འདུག། ད་ལྟོ་ཚུན་ཚོད་ང་བཅས་ར་ད་ལྷོ་མཚམས་རྫོང་ཁག་ནང་ད་ལྟོ་འབདཝ་ཅིག་ད་ལྟོ་འབད་འབདཝ་མེད་ནི་འདི་གིས་ད་འབད་ནི་འདི་ད་འདི་འགོ་བཙུགས་དགོཔ་འབད་བ་ཅིན་ད་ག་དེ་སྦེ་འབད་ཚུགས་ནི་མས་ག། ད་འདི་འདི་ཊའིམ་ལས་ད་དུས་ཚོད་ལེ་ཤ་འགོར་ནི་བཟུམ་ཅིག་མཐོངམ་མས། ད་ག་ཅི་ད་འཆར་གཞི་12པའི་གི་ལོ་ངོ་ལྔ་གི་ནང་འཁོད་ལུ་ང་བཅས་ཀྱིས་ཕན་ཐོགས་ཏེ་འོང་ག་མི་འོང་ག། ད་འདི་གི་ཐབས་ཤེས་འདི་ག་དེ་སྦེ་འབད་བ་ཅིན་ད་ལེགས་ཤོམ་འགྱོ་ནི་བཟུམ་ཅིག་གི་ད་ནཱ་གིས་མཇལཝ་སྨོ་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ད་ གཞན་ཁ་ལས་ཡང་ནཱ་ལྟ་བཤལ་པ་ང་བཅས་ཀྱི་ནང་ལུ་འོང་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ཐབས་ཤེས་བཟུམ་སྦེ་ཏེ་ནཱ་གིས་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ནང་ལུ་རྩི་རང་རྫོང་ཁག་ནང་ལུ་ལྟ་བཤལ་པ་འོང་ར་མ་འོངམ་བཟུམ་སྦེ་དེ་སྦེ་གསུངས་ཏེ་མ་པ་མང་ཉུང་གི་ཐད་ཁར་ཡོདཔ་ད་ལུ་དེ་སྦེ་ཨིནམ་འོང་ག་ཡང་མི་ཤེས་ལགས། མ་པ་ལས་ང་བཅས་ཀྱིས་མ་མཐོངམ་འོང་ག་ཡང་མི་ཤེས། ཨིན་དེ་སྦེ་ཟེར་རུང་ར་རེ་རེ་གཉིས་འདི་འོང་སྟེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ནང་ལུ་གཙོ་བོ་ར་ད་དཔེ་འབད་བ་ཅིན་ད་ལྟ་བཤལ་པ་འདི་མ་འོང་པའི་ཧེ་མ་ལས་ང་བཅས་ནཱ་གིས་གསལ་སྟོན་འབད་དགོ་པས་ལགས། ང་བཅས་ནཱ་རྩི་རང་རྫོང་ཁག་ནང་ལུ་ཨ་ནི་བཟུམ་ཡོད་སྨ་རེ་ཟེར། ལུང་ཕྱོགས་ཨ་ནི་ལས་འོང་མི་ལྟ་བཤལ་པ་གི་དོན་ལུ་ཨ་ནི་བཟུམ་ལྟདམོ་ཨ་ནི་བཟུམ་ཡོད་ཟེར། བཞེས་སྒོ་ཨ་ནི་བཟུམ་ཡོད་ཟེར་ང་བཅས་ཀྱིས་གསལ་སྟོན་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ང་གིས་གཞན་ཁ་ལས་གོ་དོ་བཟུམ་འབད་བ་ཅིན་དཔེར་ན་ཐིམ་ཕུག་ལས་འགོ་བཙུགས་ཏེ་གིས་དབང་འདུས་ད་ལས་ཨ་ནི་བཟུམ་སྦེ་གཞན་ཁ་གཞན་དང་ག་ཏེ་འགྱོ་སྟེ་འབད་ཟེར་རུང་ལྟ་བཤལ་པ་འདི་ནཱ་ལས་བཀོ་ཚརཝ་ད་ལུ་དཔེར་ན་བཞེས་སྒོའི་རིགས་ལས་འབད་བ་ཅིན་ཨེ་མ་དར་ཚིལ་བག་ཤ་པ་སི་ཀམ་ཨ་ནི་ཙམ་ཅིག་མ་གཏོགས་ཅིག་ལྷམ་པ་གཞན་གནམ་མེད་ས་མེད་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་འདི་གནས་སྟངས་འདི་ལེགས་ཤོམ་བཟོ་དགོ་པ་ཅིན་ང་བཅས་ར་ནཱ་གི་ང་བཅས་ར་ནཱ་ཡོད་པའི་གི་ས་གོ་འདི་ནང་ཡོད་པའི་གི་བཞེས་སྒོ་འདི་ཚུ་ང་བཅས་ཀྱིས་གོང་འཕེལ་བཏང་ནི་གི་རྩིས་རྐྱབ་དགོ་ཟེར་ཞུ་ནི་ལགས། ཕར་ད་དཔེ་འབད་བ་ཅིན་ད་ང་བཅས་ནཱ་གཞན་ཁར་མ་ཐོབ་པའི་གི་ད་ཨ་ཏ་ར་ནི་ཅི་ཀེན་ཀ་རི་པོརཀ་ཀ་རི་ཟེར་སྡོད་ནི་མི་འོང་པ་ལགས། ད་ཨ་ནི་གནས་སྐབས་བསྟུན་ཏེ་གིས་ང་བཅས་ར་ནཱ་ས་གོ་ནང་ཐོབ་པའི་གི་བཞེས་སྒོ་ག་ཅི་ཡོད་སྨོ་ལགས། ཨ་ནི་ཚུ་ང་བཅས་ཀྱིས་བདག་འཛིན་འཐབ་དགོ། ཨ་ནི་ཚུ་ང་བཅས་ཀྱིས་གསལ་སྟོན་འབད་ནི་འགོ་བཙུགས་པའི་སྒང་ལས་དྲག་གེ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 ་སྦེ་གོང་འཕེལ་ཐལ་ཏེ་འགྱོ་བའི་སྒང་ལས་དེ་སྒང་ལས་ལྟ་བཤལ་པ་འདི་ཚུ་གི་དོན་ལུ་ང་བཅས་ཀྱིས་དེ་ག་ཅི་སླབ་ནི་གོ་སྐབས་སྦོམ་འདུག། ཏེ་ཨ་ནི་བཟུམ་སྦེ་ཟློས་གར་གྱི་ཐད་ཁར་ཨིན་མས། ད་དཔེ་འབད་བ་ཅིན་ཏེ་ནཱ་ལྷོ་མཚམས་རྫོང་ཁག་ནང་ལུ་མི་རིགས་མ་འདྲཝ་ཡོདཔ་ད་ལུ་དེ་བཟུམ་གྱི་ཞབས་ཁྲ་མ་འདྲཝ་འདུག་པ་ཏེ་ལགས། ང་བཅས་ནཱ་ཕྲང་ཞུ་བ་ཅིན་ར་ཡི་སུ་བ་གི་བྱ་རུང་ཟེར་མི་ཚུ་ག་དེམ་ཅིག་ལེགས་ཤོམ་འདུག་ཏེ་ལགས། ཨ་ནི་བཟུམ་ཅིག་གསལ་སྟོན་འབད་བ་ཅིན་ལྟ་བཤལ་ཐད་པ་རེ་ཐོབ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ལྟོ་མཇུག་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། གོ་སྐབས་གནང་མི་འདི་ལུ་ལགས། ཏེ་ད་ཅི་ལུང་ཕྱོགས་ཀྱི་ལྟ་བཤལ་འདི་བཟུམ་མའི་ཉེ་འདབས་ཀྱི་ལྟ་བཤལ་གྱི་ལོ་རྒྱུས་ཐོན་ཏེ་པ་ལགས། ཏེ་ང་བཅས་ཀྱིས་ཉེ་འདབས་ཀྱི་ལྟ་བཤལ་ཟེར་སླབ་པའི་སྒང་ལས་ཏེ་མར་ཨ་སམ་དང་བང་ལ་དེཤ་གི་བང་གལ་གྱི་ཨ་ནི་ལྟ་བཤལ་པ་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཁོ་ཏེ་ཉེ་འདབས་ཀྱི་ལྟ་བཤལ་པ་འདི་ཚུ་ལུ་ནཱ་འོང་ཚུགསཔ་སྦེ་འགྱོ་ད་པ་ཅིན་ཏེ་འདི་གི་ཐོག་འདི་ང་བཅས་ཀྱི་སྔར་ལས་ཡོད་པའི་གི་ལམ་སྲོལ་ཏེ་རྒྱལ་ཁབ་ཀྱི་སྲིད་དོན་ལུ་མི་ཕོག་པས་ག་ཟེར་བའི་གི་ཏེ་དྲི་བ་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་ལུང་ཕྱོགས་གཞན་ཁ་ལས་འོང་མི་ལྟ་བཤལ་འདི་ད་ལྟོ་འོངམ་སྨོ་ཟེར་འདུག་པ་སྨོ་ལགས། ཏེ་ད་ཅི་ང་གིས་མ་པ་ཨིན་ནི་འདི་ངེ་གི་དྲི་བ་འདི་ལུང་ཕྱོགས་གཞན་ཁ་གི་ཟེར་ཡང་འདུག། དེ་བཟུམ་སྦེ་ཏེ་དེ་བཟུམ་སྦེ་གཞན་རི་ཇན་གཞན་མི་གི་མེན་པ་ལགས། ཀན་ཊི་རི་གཞན་མི་གི། ད་དེ་ཚུ་འདི་ མང་མང་ཉུང་ཉུང་ག་ཏེ་ལས་འོང་སྟེ་འདུག་པ། དེ་འབདཝ་ད་རིགས་བསྒྲེས་ཏེ་གིས་ཉེ་འདབས་ཀྱི་ཟེར་ཞུ་ཡར་སོ་ཡི་ང་གིས། འདི་བདེན་ལགས། ཏེ་ཨིན་དེ་སྦེ་ཞུ་ར་ཏེ་ནཱ་ད་ལྟོ་ང་བཅས་མཉམ་རོགས་ཀྱི་དྲི་བ་འདི་ཉེ་འདབས་ཀྱི་ལྟ་བཤལ་པ་འདི་ཨ་སམ་བེང་གཱལ་བང་ལ་དེཤ་མཱལ་དིབས་ལ་སོགས་པ་གི་འོངམ་འདྲཝ་ཅིག་འབད་བ་ཅིན་མི་གནོད་ག་ཟེར་བའི་གི་ཚ་གྱང་ཅིག་མས། ཚ་གྱང་བཞེས་དགོ་ལགས། དེ་འབདཝ་ད་ད་ལྟོ་ཚུན་ཚོད་འོངམ་འོང་ས་ར་ཡོད་ཟེར་ཞུ་ནི་ལགས། དེ་ང་བཅས་ར་སླབ་པ་མེན་ལགས། ང་བཅས་རྒྱལ་ཁབ་ནང་ལུ་ཨ་ནི་ལྟ་བཤལ་པ་འདི་ཚུ་འོངམ་འོང་ས་ཡོད། ད་ཅི་ང་ཞུ་དོ་བཟུམ་སྦེ་ནཱ་རྩི་རང་ལུ་འོང་མ་ཚུགས་མི་འདི་ར་འཛུལ་སྒོ་མེད་ནི་འདི་གིས་ཨིན་ལགས། འཛུལ་སའི་གི་ས་གོ་མེད་ནི་འདི་གིས་ཨིན་ལགས། ད་ནི་འཛུལ་སྒོ་ཨེན་ཊེ་རེནསི་འདི་མིན་འདུག་པ་ལགས་ང་བཅས་ནཱ། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལྟ་བཤལ་གྱི་བཅའ་ཁྲིམས་བཅའ་ཡིག་སྒྲིག་གཞི་འདི་ཚུ་ཡང་ང་བཅས་ཀྱིས་བལྟ་དགོཔ་འདུག། ཏེ་ང་བཅས་ཀྱིས་དབྱེ་བ་དཔྱད་དགོཔ་འདུག་ལོག། ད་ཨ་ནི་ཚུ་ང་བཅས་ཀྱིས་ཨ་ནི་དང་འཁྲིལ་ཏེ་གིས་མཛད་དགོཔ་གནམ་མེད་ས་མེད་ཁག་ཆེ། འདི་གཅིག་ཟེར་རང་བཙན་གྱི་དོན་ལུ་ཨིན་མས། རང་བཙན་ཟེརཝ་ད་ངོ་མ་ར་དཔལ་འབྱོར་འདི་ལུ་རག་ལས་པས། དཔལ་འབྱོར་ཐོབ་ནིའི་དོན་ལུ་འདི་ལྟ་བཤལ་པ་འདི་ཨང་གཉིས་པ་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་དཔལ་འབྱོར་འདི་ར་མེདཔ་འགྱོ་ཅི་པ་ཅིན་རང་བཙན་མིན་འདུག་ཟེར་ཞུ་ནི་ལགས། རང་དབང་མིན་འདུག་ཟེར་ཞུ་ནི། ཨ་ནི་ཚུ་ཡང་ཐུགས་ཁར་བསྣམས་ཏེ་གིས་མཛད་དགོཔ་ཁག་ཆེཝ་ལས་བརྟེན་ནི་གིས་ཏེ་འཛུལ་སྒོ་ཕྱེ་དགོ་པའི་གི་ཁུངས་འདི་ཨ་ནི་ཨིན་ཟེར་ཞུ་ནི། དེ་འབདཝ་ད་ལམ་ལུགས་དང་འཁྲིལ་ཏེ་ར་འགྱོ་དགོ་པ་ལགས། ག་ར་འབད་རུང་རྒྱལ་ཁབ་སོ་སོ་ནང་ལུ་རྒྱལ་ཁབ་གཞན་མི་ནང་འགྱོ་བཏུབ་མི་འདི་ང་བཅས་ནང་འགྱོ་མི་བཏུབ་པ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ལམ་ལུགས་དང་འཁྲིལ་ཏེ་གིས་འོང་མི་ག་ལས་སྟབས་མ་བདེཝ་ག་ནི་ཡང་མེད། ཐུགས་ཀྱི་ཚ་གྱང་བཞེས་དགོཔ་བདེན། ཨིན་དེ་སྦེ་ཞུ་ར་ཚ་གྱང་བཞེས་དགོཔ་མེད་ཟེར་ང་འབད་བ་ཅིན་ཨ་ནི་སྦེ་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་གོ་སྐབས་གསུམ་པ་འདི་འབྲུག་མཉམ་རུབ་ཚོགས་པ་ལགས། དོན་ཚན་གྱི་ཨང་གྲངས་ཅིག་གསུང་གནང་ཤིག་ལགས། གཉིས་ལགས། ལགས་སོ། ད་འབྲུག་མཉམ་རུབ་ཚོགས་པ་གི་དོན་ལུ་འབད་བ་ཅིན་ད་དོན་ཚན་གཉིས་པ་འདི་ཨིན་པས། ད་འདི་ནང་ལུ་ད་ལྟོ་གོང་གི་ཏེ་ངོ་ཚབ་གཉིས་ཀྱིས་ལྟ་བཤལ་གོང་འཕེལ་སྐོར་ལེ་ཤ་ཅིག་ར་གསུང་གནང་སྟེ། ད་འདི་ནང་ལུ་ད་ག་དེ་སྦེ་འདུག་ཟེར་བ་ཅིན་ལྟ་བཤལ་གྱི་དོན་ལུ་ཐབས་ལམ་སྣ་ཚོགས་བསྟེན་ནི་ཟེར་མས་ལགས། ལགས་སོ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟ་བཤལ་འདི་ཧེ་མ་ལས་ར་འགོ་བཙུགས་ཏེ་འདི་ལུ་ཐབས་ལམ་སྣ་ཚོགས་ཡོད་ཟེར་ཞུ་ནི་ལགས། ད་ནཱ་མཉམ་རུབ་ཚུ་གིས་ཞུ་དོ་བཟུམ་སྦེ་ར་ཏེ་ང་བཅས་ཀྱིས་ཏེ་ཐབས་ལམ་སྣ་ཚོགས་ཡོད་པའི་ཏེ་ང་བཅས་ཀྱི་ལྟ་བཤལ་ང་བཅས་རྒྱལ་ཁབ་ནང་ལུ་ལྟ་བཤལ་འོང་དགོ་པའི་གནད་དོན་འདི་ཏེ་གཙོ་བོ་ར་ཏེ་ང་བཅས་ཀྱི་ད་ང་བཅས་ཀྱི་ཊེ་ཌི་ཤཱན་ཟེར་སླབ་ཨིན་པས། དེ་ལས་ང་བཅས་ཀྱི་ད་ཊེ་ཌི་ཤཱན་ཀལ་ཅར་དེ་ལས་ང་བཅས་ཀྱི་ད་ལུང་ཕྱོགས་ཏེ་ང་བཅས་ཀྱི་རང་བཞིན་གནས་སྟངས་ཨ་ནི་ཚུ་ཏེ་བལྟ་ནི་གི་དོན་ལས་ཏེ་ང་བཅས་ལུ་ནཱ་འོངམ་ཨིན་པས། ད་འདི་ཧེ་མ་ལས་ར་ད་ལྟོ་ཚུན་ཚོད་འདི་ར་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ད་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ཀྱི་ཨི་ཀོ་ཊུ་རིསཊ་ཟེར་མི་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མེད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ཀྱིས་ག་དེམ་ཅིག་སྦེ་ཏེ་ལེགས་ཤོམ་སྦེ་ཏེ་ནཱ་ལུ་ཏེ་དཔེར་ན་རྩི་རང་བཟུམ་ཅིག་ལུ་ཏེ་ག་དེ་དྲག་དྲག་ཏེ་ཨི་ཀོ་ཊུ་རིསཊ་པོརོ་མོཊ་འབད་བ་ཅིན་ཏེ་ང་བཅས་ཀྱི་ད་ཚོང་ང་བཅས་ཀྱི་ག་ཅི་ལོ་ཨ་ནི་སབ་ཇི་འདི་ཚུ་ཏེ་འཐུ་བར་ཏེ་ཕར་གྱི་ཕྱི་རྒྱལ་ཁབ་ཀྱི་མི་འདི་ཚུ་ཏི་རུ་བཏབ་སྦེ་ང་བཅས་ཀྱི་ལཱ་འབད་བར་ཐོན་འོང་ལགས། ཏེ་ཕར་གཞན་རྒྱལ་ཁབ་ནང་ལུ་ཏེ་ཨ་ནི་བཟུམ་ད་དཔེར་ན་འབད་བ་ཅིན་ཏེ་ཀི་ཝི་གི་དཔེ་སྦེ་བཞག། ཁོང་འདི་ཚུ་གིས་བཟའ་ནི་ཙམ་ཅིག་ཐོབ་ལགས། ཏེ་ག་ཏེ་ལས་སྐྱེསཔ་ཨིན་ན་ག་དེ་སྦེ་སྐྱེསཔ་ཨིན་ན་ཏེ་ག་ཏེ་བཙུགས་ད་ལུང་ཕྱོགས་ག་དེ་བཟུམ་ཅིག་ནང་ཡོད་པ་ཅིན་ཏེ་ཨལ་ཊི་ཊུཌ་ག་དེམ་ཅིག་ནང་ཡོད་པ་ཅིན་འདི་ཐོབ་ག་ཟེར་ལ་ལུ་མི་གིས་མི་ཤེས་ལགས། ཕར་ཕྱི་རྒྱལ་ཁབ་ཚུ་གིས། ད་ཨ་ནི་འདི་ཚུ་ཏེ་མི་ཤེས་མི་འདི་ཚུ་གིས་ཏེ་ང་བཅས་ལུ་འབྲུག་རྒྱལ་ཁབ་ནང་འོང་སྟེ་གིས་ད་ཨ་ནི་སྦེ་སྐྱེཝ་ཨིན་པས། ཏེ་ཨ་ནི་སྦེ་ཏེ་ཨ་ནི་ལུ་ཏེ་ང་བཅས་མི་སེར་སོ་ནམ་པ་གིས་ཨ་ནི་སྦེ་བཙུགས་དོ་ཡོདཔ་ཨིན། ཨ་ནི་སྦེ་ད་མེ་ཏོག་འདི་ཨ་ནི་ཊའིམ་ནང་འོང་ནི་ཨིན་པས་ཟེར་འདི་ང་བཅས་ག་ར་གིས་ད་ཨ་ནི་ཤེས་ནི་གི་དོན་ལུ་ཏེ་ཕར་ཕྱི་རྒྱལ་ཁབ་ལས་ཕར་ལྟ་བཤལ་པ་འོང་ནི་གི་ད་ཨིན་ནི་འདི་ཁོ་གིས་དང་བ་གིས་སྦེ་ནཱ་ཐོན་འོང་། དེ་འབདཝ་ད་ང་བཅས་ཀྱིས་ལཱ་ཡང་ད་འདི་ཐོག་འདི་ཏེ་ར་འབད་འོང་ཟེར་ཞུ་ནི་ལགས། ད་ཀལ་ཅར་གྱི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ལུ་ཏེ་ག་དེ་དྲག་དྲག་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལྟ་བཤལ་པ་མངམ་འདི་ར་ཏེ་ང་བཅས་ཀྱི་ད་ང་བཅས་ཀལ་ཅར་འདི་ཚུ་བལྟ་བར་འོང་མི་ཨིན་པས། ཏེ་དེ་ལས་ཏེ་ང་བཅས་ཀྱི་རང་བཞིན་གནས་སྟངས་བལྟ་བར་འོང་མི་ཊུ་རིསཊ་ལྟ་བཤལ་པ་ཚུ་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ད་འདི་ང་བཅས་ཊེ་ཀིང་ནང་ལས་ཕར་འགྱོ་སྟེ་སྤ་རོ་ལས་ཡར་ ཏེ་སི་ནོ་མེན་ཊེ་ཀིང་ཟེར་ཡོད། ཏེ་ལཱ་ཁག་སྦེ་ཏེ་ཟླཝ་གཅིག་ཨ་ནེམ་ཅིག་གི་ལམ་བདའ་འགྱོ་དགོ་ལགས། ད་མཁརཝ་ནང་ལས་ཕར་ཏེ་ཡར་ལ་དུ་ཐོབ་ཨ་ནི་བཟུམ་ལཱ་ཁག་འབད་དེ་འབད་ས་ཅིག་རུང་ཁོང་འདི་ཚུ་ཏེ་ཕར་ལྟ་བཤལ་སྦེ་འགྱོ་ནི་གི་ཏེ་ཁོང་ལུ་དང་འདོད་ཡོད་ལགས། ད་འདི་ཚུ་ ལགས་སོ། ལགས་སོ། བཀའ་དྲིན་ཆེ་ཞུ་གེ་ལགས། ད་འཕྲོ་མཐུད་དེ་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་ལགས། ད་ ཏེ་ལྟ་བཤལ་པ་གི་ཧམ་པ་མ་འདྲཝ་ལེ་ཤ་བྱུང་གི་གྲས་ལས་ང་བཅས་ལོ་མཚམས་ཁ་ཐུག་འབད་བ་ཅིན་ག་ཅི་བཟུམ་འདི་ང་བཅས་ལུ་ཕན་ཐོགས་སྦོམ་སྦེ་འབྱུང་ནི་གི་འོས་འབབ་མཐོངམ་སྨོ་ཟེར་ཞུ་ནི་སྦེ་ཨིན། ལགས་སོ་ལགས། ད་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ཨི་ཀོ་ཊུ་རིསཊ་འདི་ར་ཏེ་གནམ་མེད་ས་མེད་ཏེ་འོས་འབབ་ཅན་ཅིག་འདུག། ཏེ་ང་བཅས་ཀྱི་ད་ང་བཅས་གཡུས་ཁ་ལུ་ད་རྩི་རང་ལུ་འབད་བ་ཅིན་ནཱ་ལུ་ཏེ་གནམ་མེད་ས་མེད་གནས་སྟངས་བདེ་ཏོག་ཏོ་ཡོད་པ་ལས་བརྟེན་ཁོང་འདི་ཚུ་ནཱ་འོང་སྦེ་ཧོམ་སི་ཊེ་ཟེར་ཏེ་ནཱ་ལུ་ཏེ་གནམ་བྱཱར་ལུ་ཏེ་གནམ་མེད་ས་མེད་ཚ་ཏོག་ཏོ་ཡང་མེད། གནམ་དགུན་ལུ་གནམ་མེད་ས་མེད་ཨ་ནི་ཡང་མེད། འབད་ནི་འདི་གིས་ཏེ་ཁོང་འདི་ཚུ་ནཱ་སྡོད་པ་ཅིན་གནམ་མེད་ས་མེད་སྟབས་བདེ་ཏོག་འབད་ནི་འདི་གིས་ཏེ་ཁོང་ཚུ་ལུ་ཏེ་ཧོམ་སི་ཊེ་ཟེར་ནཱ་ང་བཅས་ཀྱིས་ཏེ་གཞི་བཙུགས་གནང་པ་ཅིན་ཏེ་འདི་ལུ་ཡང་ཏེ་གནམ་མེད་ས་མེད་འོས་འབབ་ཅིག་འདུག། ཏེ་མང་ཤོས་ར་ཏེ་ང་བཅས་ཀྱི་ཨི་ཀོ་ཊུ་རིསཊ་ཟེར་ཏེ་ང་བཅས་ཀྱི་ཆོས་སྲིད་འདི་ཚུ་ལྡུམ་ར་ནང་ལས་ཕར་དེ་ལས་ཨ་ནི་ལྟ་སྐོར་སྦེ་འོངམ་ད་ཏེ་ཁོང་གིས་ལཱ་ག་དེ་སྦེ་འབད་དོ་ག་ཨ་ནི་འདི་ཚུ་བལྟ་ནི་གི་དེ་ལས་ཏེ་ཊུ་རིསཊ་འདི་ཚུ་ཕྱི་རྒྱལ་ཁབ་ལས་ཕར་འབོ་བ་ཅིན་ཏེ་འདི་གི་འོས་འབབ་གནམ་མེད་ས་མེད་འདུག་ལགས། ཏེ་ང་བཅས་ཀྱི་ཏེ་ཧེ་མ་གི་ནཱ་ཧེ་མ་ཡང་ཏེ་ང་བཅས་ཀྱི་ད་རྟ་འདི་ཡོད་ལགས། ད་ཨ་ནི་ཊེཀ་ཟེར་ད་རེས་ཚུ་ལས་ཏེ་ནཱ་འགོ་དཔོན་ནི་ཚུན་ཚོད་ཏེ་ཨ་ནཱ་ཡང་ཏེ་ཊེ་ཀིང་སྦེ་འབད་བ་ཅིན་ཏེ་འདི་ང་བཅས་རྩི་རང་རྒྱལ་ཁབ་ལུ་རྩི་རང་རྫོང་ཁག་ལུ་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་འཕྲོ་མཐུད་དེ་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ཏེ་འཐབ་རྩོད་གནས་སྐབས་འཐབ་རྩོད་ལེ་ཤ་ཅིག་ཞུ་དེས་ཟེར་ཞུ་ནི་ལགས། ཏེ་འདེམས་ངོ་ཁྱོད་ར་གིས་འབད་བ་ཅིན་ང་བཅས་རྩི་རང་རྫོང་ཁག་ནང་ཀལ་ཅར་ཊུ་རི་ཛམ་གྱི་འོས་འབབ་ག་དེ་སྦེ་བརྗོད་མས་ག། ཏེ་གསུང་གནང་ད་ལགས། ལགས་སོ་ལགས། ད་ཅི་ནཱ་ནཱ་ར་ཞུ་དོ་བཟུམ་སྦེ་ཏེ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་རའི་ཀལ་ཅར་ཊུ་རི་ཛམ་འདི་ཏེ་ནཱ་པོརོ་མོཊ་འབད་དགོ་པ་ཅིན་ཏེ་ང་བཅས་ལུ་ཏེ་མི་རིགས་ལྷམ་པ་ཡང་ཡོད་མ་འདྲཝ་ཡང་ཡོད་ཟེར་ཞུ་ནི་ལགས། ད་ང་བཅས་ཏེ་ར་ཡི་དང་ལིམ་བུ་ཟེར་ཁོང་གི་ད་ཨ་ནི་ཞབས་ཁྲ་འདི་ཚུ་བསྟན་འདི་གིས་ད་ཨ་ནི་འདི་ཏེ་གནམ་མེད་ས་མེད་སོ་སོ་སྦེ་ར་ཡོད་ལགས། ཏེ་ཨ་ནི་ཚུ་བསྟན་པ་ཅིན་ཏེ་ང་བཅས་ཀྱི་རྩི་རང་ནང་ལུ་ཏེ་འོང་ནི་གི་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ད་མ་གཞི་འདི་ད་འདི་ནི་ཙམ་ཅིག་མེན་པར་ཏེ་ང་བཅས་ལུ་ཀལ་ཅར་གྱི་ད་ལྷ་ཁང་འདི་ཚུ་ཡོད། ཏེ་དགོན་སྡེ་འདི་ཚུ་ཡོད། ཏེ་ནི་ལས་ཕར་སྐོར་ར་རྐྱབ་ནི་གི་དོན་ལས་ཏེ་ང་བཅས་ཀྱི་ད་ནི་ལུ་ཡང་ཏེ་འོས་འབབ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ཆོས་ཆུ་ཏེ་ལོ་རེ་ལུ་ཚར་གཅིག་འབད་ནི་ཡོད། ཏེ་ནི་ནང་ལུ་ཡང་ཏེ་ང་བཅས་ཀྱི་ཏེ་ཀལ་ཅར་ཊུ་རིསཊ་གི་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ད་ཞབས་ཁྲ་འདི་ཚུ་ཏེ་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ཨ་ནི་ཚུ་ཡང་ཏེ་ལག་ལེན་འཐབ་པ་ཅིན་འདི་གིས་ཡང་ཏེ་ང་བཅས་ལུ་ད་འོས་འབབ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་མཇུག་ར་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ལགས། ད་ནི་ང་བཅས་ལམ་ལུགས་སྲོལ་ལས་བརྟེན་པའི་གི་ལྟ་བཤལ་འདི་ང་བཅས་ཀྱིས་ཐོབ་ནི་གི་དོན་ལུ་ཏེ་ནཱ་གིས་འབད་བ་ཅིན་ང་བཅས་ནཱ་རྩི་རང་རྫོང་ཁག་ནང་བཞུགས་ཏེ་ཡོད་པའི་གི་ང་བཅས་ནཱ་གི་མི་སེར་ཚུ་གིས་ཕྱག་ལཱ་ག་ཅི་བཟུམ་ཅིག་མཛད་དགོཔ་འདུག་ག། ནཱ་ལས་ཕར་ལྟ་བཤལ་ཐོབ་ནི་གི་དོན་ལུ་ལྟ་བཤལ་འདི་འོང་ཚུགས་ནི་དོན་ལུ་མི་སེར་ཚུ་གི་ཁ་ཐུག་ལས་ག་ཅི་ར་མཛད་དགོཔ་འདུག་ག། ཨ་ནི་ཅིག་ནཱ་གིས་གསུང་ཚུགས་པ་ཅིན་ལགས། ད་ལམ་ལུགས་སྲོལ་ལས་འོང་མི་གི་ལྟ་བཤལ་འདི་གི་དོན་ལས་ཏེ་ང་བཅས་མི་སེར་ཚུ་གིས་ཕྱག་ལཱ་ཚུ་ཏེ་ག་བཟུམ་ཅིག་འབད་དགོཔ་འདུག་ཟེར་བ་ཅིན་ད་ང་བཅས་ཀྱིས་ད་ལྷ་ཁང་དང་དགོན་སྡེ་དེ་ལས་ཏེ་ང་བཅས་ཀྱི་ང་བཅས་སའུ་དརན་བྷུ་ཊ་ནིས་ཟེར་སླབ་ཨིན་པས། ད་འདི་ལུ་ད་ང་བཅས་ཀྱི་བཟའ་འཐུང་ཡང་ཏེ་ཨ་ཙི་སོ་སོ་སྦེ་ར་ཡོད་པས་ལགས། ཏེ་ཨ་ནི་ཚུ་ཡང་ཏེ་ང་བཅས་ཀྱིས་ད་དར་ཁྱབ་འབད་དེ་གསལ་སྟོན་འབད་བ་ཅིན་ཏེ་འདི་ལུ་ཡང་ང་བཅས་ཀྱི་ད་ལྟ་བཤལ་པ་ནཱ་འོང་ནི་གི་འོས་འབབ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་ ཆེ་ཆུང་མ་འོང་པའི་ཧེ་མ་ལས་ར་ཏེ་གསལ་སྟོན་འབད་དེ་ཏེ་འཛམ་གླིང་རྒྱལ་ཁབ་ལས་ཕར་ཨ་ནི་བཟུམ་ཏེ་ཨིན་ཊར་ནེཊ་གི་བརྡ་བརྒྱུད་ཀྱི་ཐོག་ལས་ཏེ་ང་བཅས་ཀྱིས་གསལ་སྟོན་འབད་དེ་གིས་ཏེ་ཨེཌ་ཝར་ཊའིཛ་མེནཊ་འབད་དེ་གིས་ཏེ་ང་བཅས་རྩི་རང་ཚེ་ཚུ་ཨ་ནེམ་ཅིག་ནང་ཕོག་ནི་ཨིན་པས་ཟེར་ང་བཅས་ཀྱིས་ཨ་ནི་བཟུམ་སྦེ་བརྡ་ཁྱབ་འབད། ཏེ་ཨ་ནི་བཟུམ་གྱི་ང་བཅས་ཀྱི་ལུང་ཚོགས་སོ་སོ་གི་ཏེ་ང་བཅས་ཀྱི་ལམ་ལུགས་སྲོལ་གྱི་ཨ་ནི་བཟུམ་གྱི་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཨ་ནི་བཟུམ་གསལ་སྟོན་འབད་བ་ཅིན་ཏེ་འདི་གིས་ཡང་ཏེ་ང་བཅས་ལུ་ཐོབ་ནི་གི་འོས་འབབ་ཡོད་ཟེར་ཞུ་ནི་ལགས། ད་ཨ་ནི་ཙམ་ཅིག་མེན་པར་ཟེར་ན་ལས་ད་ང་བཅས་ཀྱི་ད་ལྟ་བཤལ་པ་ཚུ་ད་ག་ཏེ་ལས་འོང་ནི་ཨིན་ན་ད་འདི་ལུ་ཡང་ཏེ་རག་ལསཔ་ཨིན་ལགས། ཏེ་ལ་ལུ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཐག་རིང་ས་ལས་འོང་མི་འདི་ཏེ་ང་བཅས་འབྲུག་རྒྱལ་ཁབ་སྐོར་ལས་གནམ་མེད་ས་མེད་ཅིག་མི་ཤེས། ཏེ་ཁོང་ཚུ་ལུ་ཡང་ཏེ་ཨ་ནི་བཟུམ་ཡོད་ཟེར་འདི་ཚུ་ལས་ར་ཏེ་ང་བཅས་ཀྱིས་ཁོང་ལུ་ཏེ་ཨེཌ་ཝར་ཊའིཛ་མེནཊ་འབད་བ་ཅིན་གསལ་སྟོན་འབད་བ་ཅིན་ཏེ་འདི་གིས་ཏེ་ང་བཅས་ལུ་ད་ཊུ་རིསཊ་ལྟ་བཤལ་པ་འོང་ནི་གི་ཏེ་གོ་སྐབས་སྦོམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། ད་མཇུག་འདི་ར་ད་འབྲུག་སྐྱིད་སྡུག་ཚོགས་པ་ལུ་ལགས། གསུམ་པ་ལགས། ལགས་སོ། ད་འབྲུག་སྐྱིད་སྡུག་ཚོགས་པའི་དེ་ལས་འབད་བ་ཅིན་གསུམ་པ་མས། ཅིག་ད་ལས་རིམ་གཟིགས་མི་ཡོངས་ཀྱིས་ད་རུང་ཐུགས་ཀྱི་དོགས་པ་རེ་བཞེས་དོ་འོང་། ད་མང་ཤོས་ཅིག་ར་ལུང་ཕྱོགས་ལུང་ཕྱོགས་ཟེར་ཐོནམ་ད་ལུ་ལ་ལུ་ལུང་ཕྱོགས་འདི་འབྲུག་རྒྱལ་ཁབ་ནང་འཁོད་ཀྱི་ལུང་ཕྱོགས་ཨིན་མས་ལགས། ལ་ལུ་འཛམ་གླིང་རྒྱལ་སྤྱི་གི་ལུང་ཕྱོགས་ཀྱི་གནས་སྟངས་ཨིན་པས། ཏེ་ད་ལྟོ་གི་འབད་བ་ཅིན་ཐད་ཀར་དུ་ལུང་ཕྱོགས་ལྟ་བཤལ་གོང་འཕེལ་ཟེར་མི་འདི་ཏེ་རི་ཇི་ནཱལ་ཊུ་རི་ཛིམ་གྱི་སྐོར་ལས་ཨིན་མས་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་འདི་ཧ་གོ་དོ་བཟུམ་འབད་བ་ཅིན་ལུང་ཕྱོགས་ཀྱི་ཊུ་རི་ཛིམ་ཨིན་ཊར་ནེ་ཤ་ནཱལ་ཊུ་རི་ཛིམ་དང་ལུང་ཕྱོགས་ཀྱི་ཊུ་རི་ཛིམ་རི་ཇི་ནཱལ་ཊུ་རི་ཛིམ་ཟེར་ཁག་གཉིས་སྦེ་ཕྱེ་ནི་ཡོད་ཟེར་ཞུ་ནི་ལགས། ཏེ་ཌོ་ལར་པེ་ཡིང་ཊུ་རིསཊ་ཟེར་སླབ་མི་འདི་ཕྱི་རྒྱལ་ལས་ཕར་ཡུ་རོབ་དང་ཨ་མེ་རི་ཀ་ལས་ཕར་འོང་མི་ཏེ་ཡུ་ཨེསི་ཌོ་ལར་ཡང་ན་ཕར་ཨོསི་ཊྲེ་ལི་ཡན་ཌོ་ལར་ཨ་ནི་སྤྲོད་མི་ཚབ་ཚབ་ལུ་འདི་ཨིན་ཊར་ནེ་ཤ་ནཱལ་ཊུ་རི་ཛིམ་ཨིན་ཊར་ནེ་ཤ་ནཱལ་ཊུ་རིསཊ། དེ་ལས་ང་བཅས་ཀྱི་སྦོ་ལོགས་ཁར་ཡོད་མི་ཨེ་ཤི་ཡ་ལུང་ཕྱོགས་ནང་ལས་འོང་མི། དེ་ལས་ང་བཅས་ཀྱི་ཨིན་ཌི་ཡ་བང་ལ་དེཤ་ནེ་པཱལ་ཁོང་ཆ་ཁྱབ་འོང་མི་ཆ་ཁྱབ་འདི་ནཱ་ང་བཅས་ཀྱི་ལུང་ཕྱོགས་ཀྱི་མི་ར་སྤྲོད་ནི་ཨིནམ་དེ་གིས་ཁོང་ཆ་ཁོང་ལུ་དོ་རུང་དགོངས་ཡངས་ཨ་ཙི་ཡོད་ནི་དེ་གིས་ཁོང་ལུ་ལུང་ཕྱོགས་ཀྱི་ཏེ་ཊུ་རིསཊ་ཟེར་སླབ་མི་ཡོད་ཟེར་ཞུ་ནི་ལགས། ཏེ་ལུང་ཕྱོགས་ཀྱི་ད་ལྟོ་ཨིན་ནི་འདི་མ་པ་ང་བཅས་ཀྱིས་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་གཙོ་བོ་འདི་ང་བཅས་ཀྱི་ལྟ་བཤལ་གོང་འཕེལ་འབད་དེ་ར་འབད་ཟེར་ཅི་རུང་མི་ག་ཏེ་ད་ར་ཉུང་སྦེ་འོང་བཅུག་ནི། དེ་འབདཝ་ད་ཕན་འདི་འབདན་སྦོམ་སྦེ་ཐོབ་ནི་སྦེ་ཨ་ནི་གིས་ཨིན། ད་འདི་བཟུམ་གྱི་མེན་གནས་སྐབས་འདི་མ་པ་ག་དེམ་ཅིག་འབད་རུང་ད་ཨིན་ཊར་ནེ་ཤ་ནཱལ་ཊུ་རིསཊ་ཡང་ན་ཕྱི་རྒྱལ་ལས་འོང་མི་ཕར་ད་འཛམ་གླིང་གི་སྤྱི་ཚོགས་ལས་འོང་མི་ཙམ་ཅིག་ཁོང་ཆ་ཁྱབ་ལུ་ཙམ་ཅིག་འོངམ་ད་ཙམ་ཅིག་ང་བཅས་ཕན་འདི་སྦོམ་སྦེ་ར་ཐོབ། ཁོང་ཆ་ཁྱབ་ནད་པ་མི་ཉུང་ནི་དེ་གིས་ནད་པ་ཉུང་སྦེ་ར་ཡོད་ཟེར་ཞུ་ནི། དེ་འབདཝ་ད་ད་ག་ར་འདི་བཟུམ་གྱི་ང་བཅས་ཀྱི་ད་ཉིནམ་རེ་གི་དུས་ར་མི་རེ་རེ་ལུ་ལྟ་བཤལ་པ་མི་རེ་རེ་ལུ་ཡུ་ཨེསི་ཌོ་ལར་250དང་60འདི་སྤྲོད་དགོཔ་ཐོནམ་ད་ག་ར་གིས་འོང་མ་ཚུགསཔ་སྦེ་འགྱོཝ་མས་ཟེར་ཞུ་ནི། འདི་ལས་བརྟེན་ཏེ་གིས་སྦེ་ད་ལུང་ཕྱོགས་ཀྱི་ཊུ་རི་ཛིམ་ལུང་ཕྱོགས་ཀྱི་ང་བཅས་ཀྱི་ཨིན་ཌི་ཡ་འབད་རུང་ནེ་པཱལ་འབད་རུང་ཐའི་ལེནཌ་འབད་རུང་ད་ཨ་ནི་ཅིག་ཁོང་ཚུ་འོང་རུང་ང་བཅས་ཀྱི་ཁྱིམ་ཚང་རྒྱལ་ཁབ་འབད་ནི་དེ་གིས་ང་བཅས་མི་རེ་མི་གིས་ང་བཅས་ད་མི་སེར་དང་རྒྱལ་ཁབ་གཉིས་དང་གསུམ་གྱི་བར་ན་ད་མི་སེར་དང་གཅིག་ཁར་ཡང་མཐུན་ལམ་ལེགས་ཤོམ་འགྱོ་ནི་གི་གོ་སྐབས་ཅིག་འདུག། དེ་ལས་ཕན་ཐབས་སོ་སོ་སྦེ་ར་འགྱོ་ནི་གི་གོ་སྐབས་ཡང་འདུག། དེ་མ་ཚད་ང་བཅས་ཀྱི་ཚོང་འབྲེལ་འཐབ་སྟེ་ར་འབད་ཟེར་རུང་གོ་སྐབས་ལེགས་ཤོམ་འགྱོ་ནི་མས། ད་དེ་ལས་བརྟེན་ཏེ་གིས་སྦེ་ང་བཅས་ལུང་ཕྱོགས་ཀྱི་ལྟ་བཤལ་འདི་ཚུ་ཡང་ད་ལྟོ་ད་རིས་ནངས་པ་གཞུང་གིས་སྦེ་འདི་ལུ་ཡང་མ་པ་རྒྱབ་སྐྱོར་བྱིན་ཏེ་ར་འདུག། ད་གནས་སྐབས་འདི་ཚུ་ཡང་གཞུང་གི་ཁ་ཐུག་ལས་སྦེ་བཏོན་ཏེ་ར་འདུག། ད་ང་བཅས་ཀྱིས་ད་ལྟོ་ཚུན་ཚོད་མ་བཏུབ་མི་འདི་ལུང་ཕྱོགས་ཀྱི་ལྟ་བཤལཔ་ཆ་ཁྱབ་བྱོནམ་ད་འདི་འབདན་ང་བཅས་ལུ་ཕན་འདི་འབདན་གནམ་མེད་ས་མེད་མི་ཐོབ་པས། དཔེ་འབད་བ་ཅིན་ད་ཁོང་ཆ་ཁྱབ་མི་མང་འདི་གིས་ད་ང་བཅས་ལུ་འདི་དང་འདྲ་བའི་གི་ཁོང་ཆ་ཁྱབ་སྡོད་ས་གི་ཧོ་ཊེལ་ཟ་ཁང་ཏེ་ཁོང་ལུ་བལྟ་ནི་གི་ད་བཟའ་ནི་འཐུང་ནི་གི་ད་མི་སྡེ་ལུ་གནམ་མེད་ས་མེད་ཕན་ཐོགས་མི་གི་ལཱ་ཡང་གནམ་མེད་ས་མེད་མི་འབྱུང་མས་ཟེར་ཞུ་ནི་ལགས། དེ་འབདཝ་ད་ད་ང་བཅས་ཀྱིས་མ་པ་ཕར་ལྟ་བཤལ་སྦེ་ཏེ་འོངམ་ད་ང་བཅས་ཀྱི་འོང་འབབ་འགྱོ་ནི་བ་འདི་ང་བཅས་ཀྱི་ཁྱིམ་ཚང་རྒྱལ་ཁབ་ལུ་ཏེ་གཞན་ཕན་འདི་ཚུ་གཞན་ཕན་ཐབས་འདི་ཚུ་ག་ཅི་ཨིན་ན་ཨ་ནི་བལྟ་སྟེ་གིས་སྦེ་ལུང་ཕྱོགས་ཀྱི་ལྟ་བཤལ་འདི་ཚུ་འདི་ང་བཅས་ཀྱིས་ད་གོང་འཕེལ་གཏང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་འཕྲོ་མཐུད་དེ་གི་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ཅེ་གོ་སྐབས་གནང་མི་འདི་ལུ། ད་ལུང་ཕྱོགས་ཀྱི་ལྟ་བཤལ་གྱི་ཐད་ཁར་འབདཝ་ད་ལུ་ཏེ་ལུང་ཕྱོགས་ཀྱི་ལྟ་བཤལ་ནཱ་ང་བཅས་འབྲུག་པའི་ས་གོ་ནང་ལྷོད་ཚུགས་པའི་གི་གོ་སྐབས་འགྱོཝ་ད་ལུ་ག་དེམ་ཅིག་སྦེ་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཐབས་ཤེས་གནས་སྐབས་མ་འདྲཝ་ག་ཅི་རྐྱབ་ནི་གི་འཆར་གཞི་ཡོད་ག་དེ་གི་སྐོར་ལས་ཨ་ཙི་ཞུ་གནང་ཚེ་བཀའ་དྲིན་ཆེ། ལགས་སོ། ད་ག་ཅི་ག་དེམ་ཅིག་སྦེ་འབྲུག་ཀུན་མཉམ་ཚོགས་པ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་སྟེ་འབད་བ་ཅིན་ད་ང་བཅས་ཀྱིས་ཀུན་མཉམ་ཚོགས་པ་ཨིན་གཞན་བ་མ་འདྲཝ་རེ་བཏོན་དགོ་ཟེར་མི་འདི་འདི་མ་པ་ཐད་རི་བ་རི་མིན་འདུག་ཟེར་ཞུ་ནི་ལགས། ང་བཅས་ཀྱིས་འབད་དགོ་མི་འདི་ད་གཞན་ཁ་ལས་ཕར་ད་ཁོང་ལྟ་བཤལ་མ་འདྲཝ་མ་འདྲཝ་ད་གནས་སྐབས་མ་འདྲཝ་མ་འདྲཝ་ག་ཅི་བཟུམ་འདི་འབདན་ཕན་ཐོགས་སྦེ་འབྱུང་ཡི་ག། འདི་ལུ་བལྟ་སྟེ་གི་སྦེ་ང་བཅས་ཀྱིས་ཡང་གནས་སྟངས་བལྟ་སྟེ་གི་སྦེ་ང་བཅས་ལུ་ག་ཅི་འབད་བ་ཅིན་སྟབས་བདེ་ནི་མས་ག། འདི་དང་འཁྲིལ་ཏེ་སྦེ་འབད་བ་ཅིན་དྲག་ནི་མས་ཟེར་མནོ་བསམ་མས། ད་ཅི་རིགས་ཀྱི་མ་ནཱ་བུ་གིས་ག་དེམ་ཅིག་མཁྱེན་ས་ར་ཨིན། ད་ང་བཅས་ཀྱི་ཀལ་ཅར་ཊུ་རི་ཛམ་ཟེར་ད་ལྟོ་ཚུན་ཚོད་ཀྱི་ད་ཕར་སྤ་རོ་ཐིམ་ཕུག་དབང་འདུས་དང་བུམ་ཐང་ཨ་ནི་ནང་འགྱོ་མི་འདི་མ་པ་ང་བཅས་ལམ་ལུགས་ལུགས་སྲོལ་དང་འཁྲིལ་ཏེ་སྦེ་འབད་མི་ཅིག་མང་སུ་ཅིག་ར་དེ་སྦེ་ཨིན་ལགས། ད་དེ་ལས་ཡར་ཧཱ་ལུ་ད་མགར་ས་ལུ་ཨ་ནི་འབད་མི་འདི་ཁོང་ཚུ་ལུ་ཊེ་ཀིང་ཟེར་མི་འདི་ད་རང་བཞིན་གནས་སྟངས་ཀྱི་དགའ་བ་དང་སྤྲོ་བ་ཡོད་མི་ཆ་ཁྱབ་ཙམ་ཅིག་འགྱོཝ་མས་ལགས། ཧ་ཡང་ལཱ་ཁག་འདུག་ལགས། ད་ང་བཅས་ཀྱི་ནཱ་འབད་བ་ཅིན་ད་ཅིག་མི་རིགས་སོ་སོ་ང་བཅས་ཀྱི་ལམ་ལུགས་སོ་སོ་མཛད་སྒོ་སོ་སོ་ཨ་ནི་ལུ་སྤྲོ་བ་བསྐྱེད་དེ་གི་སྦེ་ང་བཅས་ཁོང་ཚུ་ལུ་འོང་ཚུགས་ནི་འབད་བ་ཅིན་སྦེ་གོ་སྐབས་སྦོམ་སྦེ་ར་ཐོབ་མི་ཟེར་ཞུ་ནི། དེ་མ་ཚད་ང་བཅས་ཀྱི་མི་སེར་གྱི་ང་བཅས་ཀྱི་ནཱ་གི་མི་གིས་འདི་འབདན་ལྕགས་ཁབ་ཡོད་མི་དང་ད་ལག་པར་ཌོ་ལར་ཟེར་མི་རྐྱངམ་ཅིག་ཊུ་རིསཊ་ཨིན་མས། མ་གཞི་ནཱ་ཅིག་ང་བཅས་འབྲུག་པའི་མི་སེར་འབད་རུང་ད་ལོ་མཚམས་ཁ་ཐུག་ལས་སྦེ་ག་དེ་སྦེ་ཁོང་བཟའ་ནི་འཐུང་ནི་དང་ཕར་སྡོད་ནི་ཁོང་གིས་ག་དེ་སྦེ་འདུག་གོ། ལྟ་བ་ང་བཅས་འབྲུག་མི་ཨིན་རུང་ལྟ་བཤལ་པ་ར་ཨིནམ་ཟེར་མི་འདི་གིས་ཧ་གོ་ཚུགས་པ་ཅིན་ཁོང་གིས་སྟབས་བདེ་ཧིང་གི་དོན་ལས་རང་གི་ཁྱིམ་ནང་ཨིན་རུང་རང་གི་གཡུས་སྒོ་ནང་ཨིན་རུང་ག་ཅི་འབད་བ་ཅིན་དྲག་ནི་མས་ག། དེ་ལྟ་ཡི་ལྟ་ཡི་ང་བཅས་ཀྱི་རྫོང་ཁག་གི་ཁ་ཐུག་ལས་ཡང་རྒྱབ་སྐྱོར་བྱིན། གཞུང་གི་ཁ་ཐུག་ལས་ཡང་རྒྱབ་སྐྱོར་བྱིན། ཨ་ནི་འབད་བ་ཅིན་ད་གནམ་མེད་ས་མེད་ལེགས་ཤོམ་འགྱོ་ནི་གི་གོ་སྐབས་ཐོབ་མི་ཨིན་ཟེར་ཞུ་ནི་ལགས། ལགས་སོ། འཕྲོ་མཐུད་དེ་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ད་མ་པ་དྲི་བ་འདི་ཅོག་འཐདཔ་ཚར་ཅིག་འགྱོཝ་མས། འགྱོ་ནི་འདི་ལགས། ག་ཅི་སྨོ་ཟེར་བ་ཅིན་མ་པ་ཨིན་རུང་ར་ཏེ་དོན་ཚན་འདི་གཅིག་འབད་ནི་འདི་གིས་མས། ལྟ་བཤལ་གྱི་འོག་ལུ་འབད་ནི་འདི་གིས། ཏེ་ད་ལྟོ་ནཱ་ལས་མཉམ་རོགས་ཀྱིས་གསུངས་དེས་པ། ད་ལུང་ཕྱོགས་ཀྱི་ལྟ་བཤལ་པ་འདི་ང་བཅས་ལུ་གནམ་མེད་ས་མེད་ཅིག་དངུལ་གྱི་འོང་འབབ་ཀྱི་གནམ་མེད་ས་མེད་ཅིག་ཕན་ཐོགས་ཅིག་མིན་འདུག་ཟེར། ཏེ་ཌོ་ལར་དང་གཅིག་ཁར་ཡོད་པའི་གི་ལྟ་བཤལ་པ་འབད་བ་ཅིན་ཕན་ཐོགས་འདུག་ཟེར་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཕན་ཐོགས་མེད་དེ་སྦེ་ཞུ་རུང་ང་བཅས་ཀྱིས་ཕན་ཐོགས་མིན་འདུག་ཟེར་བཀོ་མ་བཞག་པར་འབད་ཞིནམ་ལས་ལེན་དགོཔ་འདི་ཁག་ཆེ་ཟེར་མས་པ་ལགས། ཨ་ནི་ལུང་ཕྱོགས་ཀྱི་འདི་ཡང་། ད་ཨ་ནི་ག་ཅི་སྦེ་ཁག་ཆེཝ་ཨིན་ན་ཨ་ནི་ཅིག་གསུངས་ད་ཟེར་ཞུ་ནི་ཨིན་ལགས། ད་ད་ལྟོ་ཚུན་གྱི་ང་བཅས་ལོ་མཚམས་རྫོང་ཁག་ནང་འབད་བ་ཅིན་འདི་ནང་ཅིག་རང་ཡང་ཅིག་འབད་བ་ཅིན་ལགས། ང་བཅས་ཀྱི་འོང་འབབ་ཀྱི་གོ་སྐབས་ཟེར་མི་འདི་ཨ་ཙི་ཅིག་ཆོས་ལུགས་དང་ཨ་ལེ་ཇི་བཙོང་ནི། ང་བཅས་ཀྱི་ཆོས་ཆས་བཙོང་ནི། དེམ་ཅིག་ལས་བརྒལ་གཞན་ཡོད་ར་མེད་ལགས། ད་ང་བཅས་ཀྱི་འོང་འབབ་འགྱོ་ནི་གི་གནས་སྐབས་ཐབས་ཤེས་གནས་སྐབས་འདི་ཚུ་གཅིག་དང་གཉིས་ཙམ་ཅིག་མེན་པར་ཞིནམ་ལས་ག་ཏེ་ད་ལེ་ཤ་ཅིག་མ་འདྲཝ་ཐབས་ཤེས་གནས་སྐབས་འདི་ཚུ་མ་འདྲཝ་མ་འདྲཝ་གི་ནང་འཁོད་ནང་ལས་ད་འདི་ད་ལྟ་བཤལ་པ་འོང་བཅུག་ནི་ཡང་ཐབས་ཤེས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་འདི་གི་ད་རི་ཇི་ནཱལ་ཊུ་རི་ཛམ་ཨིན་རུང་ཨིན། ད་ག་ཅི་གི་ཨིན་ཊར་ནེ་ཤ་ནཱལ་ཊུ་རི་ཛམ་ཨིན་རུང་ཨིན། ད་ང་བཅས་འོང་ནི་གི་གོ་སྐབས་འདི་ད་རིས་འབདཝ་ད་ལོ་ལྔ་དང་10གྱི་ནང་འཁོད་ལུ་ཏེ་གནམ་མེད་ས་མེད་འཛོལ་འཛོལ་སྦེ་འོང་ནི་གི་གནམ་མེད་ས་མེད་མཐོང་ཡང་མི་མཐོང་མས། ཨིན་ད་རེ་འབད་ཟེར་ཞུ་རུང་ད་མ་པ་ང་བཅས་ཀྱི་མི་སེར་གྱིས་ཨ་ཙི་ཨ་ཙི་སྦེ་ཁོང་གིས་ལྟ་བཤལ་ཟེར་མི་འདི་ག་དེ་སྦེ་ཨིན་ན། ད་གནས་སྐབས་ག་ཅི་བཟུམ་ཨིན་ན། ང་བཅས་ཀྱི་ཨ་ལོ་ཆ་ཁྱབ་ཀྱིས་ང་བཅས་ཀྱི་སོ་ནམ་པ་ཆ་ཁྱབ་ཀྱིས་ད་ལྟ་བཤལ་དང་འོངམ་ད་ག་དེམ་ཅིག་ཏེ་ཆ་རོགས་འབད་ཚུགས་ནི་མས་ག། ག་དེམ་ཅིག་གི་འོང་འབབ་ཀྱི་གོ་སྐབས་ཐོབ་ནི་མས་ག། འདི་ཨ་ཙི་ཅིག་ཁོང་གིས་ཧ་གོ་སྟེ་ར་འགྱོ་འོང་ལགས། ད་ལོ་10དང་15གི་རྒྱབ་ལས་འབདན་ང་བཅས་ཕར་གཞན་རྫོང་ཁག་བཟུམ་སྦེ་ར་སྤ་རོ་ཧཱ་དང་བུམ་ཐང་བཟུམ་སྦེ་ར་ང་བཅས་ཀྱིས་ད་མ་པ་སྒུག་སྟེ་ནམ་འབད་རུང་སྒུག་སྟེ་བཅུག་ར་བཅུག་དགོ་ལགས། སྒུག་མ་བཅུག་པ་ཅིན་ང་བཅས་ཀྱིས་ནམ་ཡང་འབད་མི་ཚུགས་ནི་མས། ཏེ་དེ་ལས་བརྟེན་ཏེ་གིས་སྦེ་ལྟ་བཤལ་ཡང་མ་པ་ང་བཅས་འོང་འབབ་ཀྱི་གནས་སྐབས་ཅིག་མ་འདྲཝ་ཅིག་འདི་ཨིན་ཟེར་མི་འདི་གིས་ཨ་ནི་ད་ལྟ་ཞིནམ་ལས་ཨ་ནི་སྒུག་བཅུག་དགོ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། མཇུག་ར་ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། ལགས་སོ་ལགས། ད་ང་བཅས་ལྟ་བཤལ་པ་ནང་ལས་འོང་མི་གི་འོང་འབབ་འདི་ད་ང་བཅས་ད་ ལྟ་བཤལ་པ་གི་ནང་ལཱ་འབད་མི་ཚུ་རེ་རེ་གཉིས་ལས་བརྒལ་ཕན་མ་ཐོགས་པས་ལགས། ད་འདི་ག་ར་ལུ་ཕན་ཐོགས་སྦེ་བཟོ་ནི་ཨིན་པ་ཅིན་ཏེ་ནཱ་གི་བསམ་འཆར་ག་དེ་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། མ་པ་ད་ལྟ་བཤལ་གྱི་ལཱ་ལུ་གཙོ་བོ་བཏོན་ཏེ་གི་སྦེ་ལཱ་འབད་མི་ག་ཨིན་རུང་ཁོང་ཆ་ཁྱབ་ཀྱིས་ཕན་ཐོགས་དགོཔ་འདི་ཁོང་ར་ཨིན་ལགས། དེ་འབདཝ་ད་མི་མང་ལུ་ཨ་ཙི་སྦོམ་སྦེ་ར་ཕན་ཐོགས་པའི་གི་གནས་སྐབས་འདི་འབདན་དཔེར་ན་འབད་བ་ཅིན་ང་བཅས་ཀྱི་ད་ལྟ་བཤལ་གྱི་དོན་ལས་ང་བཅས་ཀྱི་མཁོ་སྒྲུབ་འདི་ཚུ་ག་ཅི་འབད་རུང་ང་བཅས་ཀྱི་གནས་སྐབས་འདི་ཚུ་ག་དེ་སྦེ་བཏོན་ཏེ་ར་འབད་ཟེར་རུང་མི་གཅིག་ལུ་མེན་པར་ཞིན་ན་ཨ་ཙི་ཚུབ་མི་ཚུབ་ཅིག་གིས་ཧོ་ཊེལ་རྐྱངམ་རྐྱངམ་ཅིག་མེན་པར་ཞིན་ན་ཡང་ན་འདི་བཟུམ་ནང་དཔེ་འབད་བ་ཅིན་ད་ང་བཅས་ཀྱི་ཨི་ཀོ་ཊུ་རི་ཛམ་ད་བརཌ་ཝ་ཅིང་ཟེར་སླབ་མས། ཏེ་ཕར་ནེ་ཅར་ཝ་ཅིང་ནེ་ཅར་ཊེལ་འདི་ནང་མི་མང་གི་དབང་ཆ་འབད་བ་ཅིན་ཁོང་གི་ཚོགས་པ་བཟོ་སྟེ་གི་སྦེ་ཏེ་ག་ར་ཚོགས་པ་གིས་སྦེ་ལག་ལེན་འཐབ། ཏེ་འཛིན་སྐྱོང་ཡང་དེ་སྦེ་ར་འཐབ། ཟད་འགྲོ་ཡང་བཏང་། ཏེ་ཕར་ལས་ཐོབ་མི་ཁེ་སང་ཡང་དེ་སྦེ་ར་བགོ་བཀྲམ་འབད་ནི་གི་ལམ་ལུགས་འབད་བ་ཅིན་ལམ་ལུགས་བཟོ་སྟེ་ཡོད་པ་ཅིན་ཏེ་མི་མང་ཨ་ཙི་མང་མངམ་ལུ་ཕན་ཐོགས་ནི་གི་གོ་སྐབས་ཐོབ་ཨིན་ཟེར་ཞུ་ནི་ལགས། འདི་ཏེ་ད་མེད་པ་ཅིན་ཏེ་མ་པ་ད་ལྟ་བཤལཔ་འོང་ཚུགས་པ་ཅིན་ཏེ་ཧོ་ཊེལ་ནང་འདི་ཁོང་ཆ་ཁྱབ་སྡོད་ར་སྡོད་དགོ་པས། ཏེ་ཧོ་ཊེལ་ནང་ཡང་མ་པ་བཟའ་མི་ད་ལྟོ་ཚུན་ཚོད་འདི་ག་ཅི་འབདཝ་སྨོ་ཟེར་བ་ཅིན་ད་ཁོང་ཆ་ཁྱབ་ཀྱིས་བཟའ་འཐུང་འབད་རུང་ཨིན་ཌི་ཡ་ལས་འོང་མི་ཅ་ལ་ཡང་ན་བེང་ཀོག་ལས་འོང་མི་ཅ་ལ་བཙོང་ནི་མེན་པར་ཞིན་ན་ད་ནཱ་གི་བདག་སྐྱོང་འཛིན་སྐྱོང་འབད་མི་དང་བདག་སྐྱོང་རྫོང་ཁག་ཡིག་ཚང་གི་ཁ་ཐུག་ལས་སྦེ་ཅ་ལ་འདི་ཚུ་ཧོ་ཊེལ་ནང་ད་བཞེས་སྒོ་བཟོ་མི་ཅ་ལ་འདི་ཚུ་འདི་ང་བཅས་ཀྱི་ནཱ་གཡུས་ཁ་ལས་ཐོན་མི་ཆ་ཁྱབ་ར་ཉོ་དགོ་པས། འདི་ར་ལག་ལེན་འཐབ་དགོ་པས། ནཱ་གི་བཞེས་སྒོ་ར་བཟའ་དགོ་པས་ཟེར་འདི་བཟུམ་གྱི་ལ་འབད་ཚུགས་པ་ཅིན་ད་ཅི་ཀེན་ཀ་རི་དང་ཕག་པ་ཤ་རྐྱངམ་ཅིག་འབད་མ་ཞུ་དོ་བཟུམ་སྦེ་ར་ང་བཅས་ཀྱི་ནཱ་གི་ར་གུན་རུཀ་ད་གུན་རུཀ་ལུ་ཌ་ཀ་ནེ་ལུ་ཁྱེར་ལུ་ཨ་ནི་ཅིག་འབད་རུང་སེལ་རོ་ཊི་འབད་རུང་ཨ་ནི་འབད་བ་ཅིན་ང་བཅས་ལུ་མི་མང་ལུ་ད་ཕན་ཐོགས་ནི་འདི་མ་པ་སྦོམ་སྦེ་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། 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 བཀའ་དྲིན་ཆེ་ཞུ་དོ་ལགས། ད་རྩ་དོན་དང་དེ་གི་ཡན་ལག་དོན་ཚན་གྱི་ཐོག་ལུ་སྦེ་ཏེ་གསལ་ཞུ་ཕུལ་ཏེ་གི་སྦེ་དེ་དང་རིགས་བསྒྲེས་ཏེ་གི་སྦེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི། ད་གོ་རིམ་མཇུག་གི་ནང་ལུ་ཏེ་མཇུག་བསྡུ་གི་གསལ་བཤད་འདི་ཨིན་ཞུ་ནི་ལགས། ཨ་ནི་འབདཝ་ད་དང་པ་ར་མི་སེར་དམངས་གཙོ་ཚོགས་པ་ལུ་སྐར་མ་2་མཇུག་བསྡུ་གི་གསལ་བཤད་ལགས། ལགས་སོ་ལགས། ད་ཅི་ང་གིས་མི་སེར་དམངས་གཙོ་ཚོགས་པ་གི་ཁས་བླངས་དུས་ཚོད་མ་ཐོབ་ལས་བརྟེན་ཞུ་མ་ཚུགས་ཟེར་ཞུ་ནི་ལགས། ཏེ་ནངས་པ་གནངས་ཚེ་སྤྱི་སྙོམས་འཛོམས་འདུ་ནང་འགྱོཝ་ད་ལུ་ཏེ་ཁ་གསལ་སྦེ་ཁས་བླངས་ཕུལ་ནི་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ད་རིས་གོ་སྐབས་ནན་ཆུང་ཀུ་ཅིག་ལེན་སྦེ་ཏེ་ཁ་གསལ་གྱི་ཁག་ཆེ་བའི་གི་ཁས་བླངས་ཅིག་ནི་དེ་ཅིག་འབད་ནི་ཟེར་ཞུ་ནི་ལགས། ང་བཅས་སྤྱི་ཚོགས་ནང་ལས་ཆ་འཇོག་གྲུབ་ཡོད་པའི་གི་ཏེ་དམ་ཕུ་ཁྲོམ་སྡེ་འདི་ངེས་པར་དུ་ཐོབ་སྦེ་འགྱོ་ནི་ཟེར་བའི་གི་ཁས་བླངས་ལགས། ཏེ་གཉིས་པ་ཟེརཝ་ད་ལུ་སྤྱི་རང་རྫོང་ཁག་ནང་ལུ་མཐོ་རིམ་སློབ་གྲྭ་ཅིག་ངེས་པར་དུ་ཐོབ་སྦེ་འགྱོ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་དམ་ཕུ་རྫོང་ཁག་སྨན་ཁང་ནང་ལུ་ཏེ་རྫོང་ཁག་ལུང་ཕྱོགས་ཀྱི་ཞབས་ཏོག་དཔེ་འབད་བ་ཅིན་གའི་ནོ་ཀོ་ལོ་ཇིསཊ་མཁས་མཆོག་གའི་ནོ་ཀོ་ལོ་ཇིསཊ་ཅིག་དང་ཏེ་མེ་ཌི་ཀལ་སི་པེ་ཤ་ལིསཊ་ཅིག་ཐོབ་སྦེ་འགྱོ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གིས་འདས་པའི་གི་ལོ་ངོ་5་གི་རིང་ལུ་ཏེ་དབང་ཆ་ཕྱིར་མེད་ལུ་གཙོ་བོ་བཏོན་ཏེ་གི་སྦེ་ཕྱག་ཞུཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་པའི་རྒྱལ་ཁབ་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱི་ཞུ་ཚུགས་ཅི་ཟེར་ཞུ་ནི་ལགས། ཏེ་ད་ལས་ཕར་འབད་རུང་ཏེ་ག་དེམ་ཅིག་སྦེ་མི་སེར་འདི་ཚུ་གི་ཁ་ཐུག་ལས་ང་བཅས་ལུ་འཕྲོ་མཐུད་ཀྱི་འགན་ཁུར་གནངམ་འདྲཝ་ཅིག་འབད་བ་ཅིན་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་གི་ཁས་བླངས་ཕུལ་ནི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་མི་སེར་གྱི་ཁ་ཐུག་ལས་འབད་རུང་ཐུགས་མནོ་བསམ་ལེགས་ཤོམ་སྦེ་བཏང་སྟེ་གི་སྦེ་ལྕོགས་གྲུབ་ཡོད་མི་ཉམས་མྱོང་ཡོད་མི་འདི་ཚུ་ལུ། ལགས་སོ། བཀའ་དྲིན་ཆེ་ལགས། ད་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ལགས། ལགས་སོ། ད་ང་བཅས་ད་ཞུ་དོ་བཟུམ་སྦེ་ཨིན། རྒྱལ་ཁབ་རང་བཙན་སྒྲིང་སྒྲིང་བཟོ་ནིའི་དོན་ལུ་དཔལ་འབྱོར་འདི་ཁག་ཆེ། ད་དཔལ་འབྱོར་གྱི་དོན་ལུ་ལས་རིམ་འདི་ཁག་ཆེ་ལགས། ད་ ད་ལས་རིམ་གྱི་དོན་ལུ་གཙོ་བོ་ར་ང་བཅས་ཀྱི་ད་བཟོ་གྲྭ་ཕྲན་ཁག་འདི་ཚུ་ཁག་ཆེ། ཨ་ནི་ཚུ་ང་བཅས་ཀྱི་ཧའི་ཌྲོ་པ་ཝར་འདི་ཚུ་ལོག། ད་ཧེ་མ་ཡང་འཆར་གཞི་དེ་སྦེ་བརྩམས་ཏེ་གི་ཡོད། སྔོན་མ་2008ལས། ཏེ་འདི་ད་ལྟོ་གྲུབ་མ་ཚུགས་མི་ཚུ་འཕྲོ་མཐུད་དེ་ར་འབད་འོང་། དེ་བ་ལྷག་སྟེ་གི་འབད་འོང་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ང་བཅས་རྒྱལ་ཁབ་ཀྱི་དོན་ལུ། ད་ཨ་ནི་བཟུམ་སྦེ་གསོ་བ་གི་ཐད་ཁར་འབད་དེ་འབད་ཞུ་ར་ང་བཅས་ཀྱིས་ག་དེ་དྲག་དྲག་རྒྱལ་ཁབ་ཡོངས་ཀྱི་མི་སེར་ཚུ་ལུ་ཞབས་ཏོག་ཕུལ་ནི་འདི་ང་བཅས་ཀྱི་ཁས་བླངས་ཨིན་ཟེར་ཞུ་ནི། དེའི་ནང་དོན་ཉིད་ལས་ད་ཅི་ཞུ་མ་ཚར་བར་ཡོད། གཅིག་ང་བཅས་སྨན་ཁང་ནང་ལུ་བྱོན་སྦེ་ལོག་པའི་སྒང་ལས་ལྷག་མ་གཉིས་སྦེ་ལོག་དགོ་ཟེར་མི་འདི་ལགས། ཡང་ཅིན་དྲག་སྟེ་གི་ར་ལོག་དགོ། ཡང་ཅིན་མི་སྦེ་མེནམ་སྦེ་ར་རོ་སྦེ་ར་ལོག་དགོ་ལགས། གཉིས་ར་ཨིན། ཐབས་ཤེས་གཉིས་ལས་བརྒལ་ཏེ་མེད། ད་ཨ་ནི་འབདཝ་ད་ག་དེམ་ཅིག་སྦེ་རོ་སྦེ་ལོག་དགོཔ་ཐོན་པ་ཅིན་ཉམ་ཆུང་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ང་བཅས་ཀྱིས་ཕུལ་ནི་སྦེ་ཡོད་ཟེར་ཞུ་ནི། དེ་ལས་གཅིག་འདི་ད་ང་བཅས་ད་ལྟོ་ན་གཞོན་ཚུ་གི་དཀའ་ངལ་ར་ཨིན་མས། ཏེ་ན་གཞོན་ཚུ་གི་ལཱ་གཡོག་གི་བློ་ར་ཨིན་མས། ད་ང་བཅས་ཀྱིས་བློ་རྐྱངམ་ཅིག་སླབ་སྡོད་པ་མི་བཏུབ་ལགས། ད་གདོང་ཁར་ཐོན་དགོ་ལགས། ཕྱག་ལཱ་མཛད་དགོ། ན་གཞོན་གྱི་དཀའ་ངལ་ཡོད་ར་ཟེར་ང་བཅས་ནཱ་ཨ་ནི་བཟུམ་གྱི་ལོ་རྒྱུས་རྐྱངམ་ཅིག་སླབ་སྡོད་པ་རྩ་དང་པོ་ལས་ར་མི་བཏུབ་ཟེར་ཞུ་ནི་ལགས། གདོང་བཟང་དགོ་ལགས། ད་དཀའ་ངལ་ག་དེ་སྦེ་སེལ་ནི་སྨོ་ལགས། ཨ་ནི་ཚུ་གི་ཐབས་ཤེས་སྟོན་ནི་ཁག་ཆེ་ཟེར། ཐུགས་བསམ་བཞེས་དགོཔ་ཁག་ཆེ་ལགས། ད་ཨ་ནི་དང་འདྲཝ་སྦེ་ད་ང་བཅས་དུས་ཚོད་ནང་ཏེ་རནམ་མས། མི་མང་ཤོས་ཅིག་གི་ཐུགས་ཁ་ལུ་དེ་སྦེ་འཆརཝ་ཨིན་མས། སྲིད་ཚོགས་ཀྱི་དབང་ཚད་ཀྱི་དོན་ལུ་གོ་སྐབས་ཀྱི་དོན་ལུ་དེ་སྦེ་གོ་སྐབས་ཀྱི་དོན་ལུ་མིང་གཏམ་གྱི་དོན་ལུ་ཨིན་པས་ཟེར་ལ་ལུ་གིས་ཨ་ནི་སྦེ་ཐུགས་བཞེད་གནང་དོ་འོང་ལགས། འདི་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། འགན་ཁུར་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་ལགས། ལགས་སོ་ལགས། ད་ཅི་གི་འཕྲོ་མཐུད་དེ་གི་ཏེ་ཅིག་ཞུ་དགོ་པས་ལགས། ད་ང་བཅས་ཀྱི་མཉམ་རུབ་ཀྱི་ད་ཁས་བླངས་འདི་ད་ལོ་རིམ་10ལས་ཏེ་ལོ་རིམ་12ལུ་ཏེ་ཚད་གཞི་སྐུ་ཚད་གཞི་ཟེར་སྐུ་གི་ཚད་གཞི་ཀ་ཊ་པོའིནཊ་མེདཔ་སྦེ་བཞག་ཡི་ལགས། ད་ང་བཅས་ཀྱིས་ད་ཧེ་མ་གདམ་གདམ་མེད་པའི་སློབ་ཕྲུག་ཆུང་བ་འདི་ཚུ་ད་ལོག་སྟེ་གི་ར་དགོཔ་ཅིག་ཨིན་ལགས། ད་ང་བཅས་ཀྱིས་བརྒྱུད་འཕྲིན་གྱི་ཐད་ཁར་ང་བཅས་5% voucher tax འདི་མེདཔ་སྦེ་བཟོ་ནི་ལགས། ཏེ་མ་གཞི་འདི་ཏེ་ང་བཅས་སྲིད་འཛིན་མཆོག་གིས་ཏེ་ག་དེམ་ཅིག་གསུངས་གསུངས་ས་ཨིན། ཏེ་ང་བཅས་ཀྱིས་ཨ་ནི་སོ་གུ་འདི་ད་བཀྲམ་སྤེལ་ཡང་འབད་ཚར་ཡི། ད་འདི་གིས་མ་དོ་བར་ཏེ་ང་བཅས་ཨ་ནི་བརྡ་བརྒྱུད་ཀྱི་ཁ་ཐུག་ལས་ཡང་ང་བཅས་ཀྱིས་ག་དེམ་ཅིག་བཀྲམ་སྤེལ་འབད་ཚར་ཡི་ཟེར་ཞུ་ནི་ལགས། ད་གཙོ་བོ་ར་ཏེ་ང་བཅས་ཨམ་སྲུ་ཚུ་ལུ་ད་ཨ་ལོ་སྐྱེཝ་ད་ལུ་ཏེ་ཟླཝ་དྲུག་འཐུས་བྱིན་ཏེ་གི་ཏེ་བཞག་ནི་གི་ཁས་བླངས་ང་བཅས་ནང་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་རྒན་རྒས་ཚུ་ལུ་ཡང་ཏེ་ལོ་65ལས་ཡར་ཡོད་མི་ཚུ་ལུ་ད་ཨ་ནི་Senior Universal Pension Scheme ཟེར་ཨ་ནི་འཐུས་ཅིག་བྱིན་ནི་གི་ད་ང་བཅས་ཀྱིས་ད་ན་གཞོན་གྱི་དཀའ་ངལ་སེལ་ནི་གི་དོན་ལུ་ད་ང་བཅས་ཀྱིས་ད་ང་བཅས་ས་ལྷོ་མཚམས་ཀྱི་ལུང་ཕྱོགས་ནང་ལུ་ད་མེ་ཌི་ཀལ་ཀོ་ལེཇ་ཅིག་ད་བཙུགས་ནི་གི་ཏེ་ང་བཅས་ཁས་བླངས་འདི་ནང་ཡོད་ཟེར་ཞུ་ནི་ལགས། དེ་འབད་དགོ་པའི་གནད་དོན་ཡང་ཏེ་ང་བཅས་ད་ལྟོ་ད་ཕྱི་རྒྱལ་ཁབ་ལུ་ཏེ་ལཱ་འབད་བར་འགྱོཝ་ད་ལུ་ཏེ་དེ་སྦེ་ཌིག་རི་ཡང་དེ་ལས་ལོ་རིམ་12ཙམ་ཅིག་མཐར་འཁྱོལ་ཏེ་ཕར་འགྱོཝ་ད་ལུ་ཏེ་ལཱ་ལེགས་ཤོམ་ཅིག་མི་ཐོབ་པས་ཟེར། ཏེ་ང་ད་ནཱ་ལས་ཕར་ད་ཏེ་ཁོང་འདི་ཚུ་ཕྱི་ཁར་ལཱ་འབད་བར་འགྱོ་དགོ་པ་ཅིན་ཏེ་ནར་སིང་གི་ཌི་མཱནཌ་གནམ་མེད་ས་མེད་ཡོད་ནི་འདི་གིས་ད་ང་བཅས་ག་དེ་དྲག་དྲག་ད་ནར་སིང་འདི་ཚུ་ནཱ་ཏེ་ལུང་ཕྱོགས་ནང་ལུ་ཏེ་ཨ་ནི་སྨན་ཁང་ཨ་ནི་སའུཐ་ཀོ་ལེཇ་མེ་ཌི་ཀལ་ཀོ་ལེཇ་འདི་ནང་ལུ་ཏེ་མཐར་འཁྱོལ་ཏེ་གི་ཏེ་ང་བཅས་བཏང་ནི་གི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་མཇུག་ར་ད་དམ་ཚིག་གསུམ་ད་མཇུག་ར་ད་ལགས་བཀའ་དྲིན་ཆེ་ལགས། ཨམ་ཅིག་སྦེ། ལགས་སོ། ད་མཇུག་འདི་ར་ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་བཀའ་དྲིན་ཆེ། ད་ཅི་གི་འཕྲོ་མཐུད་ར་ཨིན་ཟེར་ཞུ་ནི། དེ་འབདཝ་ད་ཨ་ཙི་གི་གཞན་ཚོགས་པ་དང་ཨ་ཙི་མ་འདྲ་མི་ཨ་ཙི་སོ་སོ་ཅིག་ཡོདཔ་བཟུམ་མཐོང་མི་ཙམ་ཅིག་ང་ཞུ་གེ་ཟེར་ཞུ་ནི་ལགས། ད་དང་པ་ར་ཅིག་འདི་ང་བཅས་ཀྱི་ན་གཞོན་ཨ་ལོ་ཆ་ཁྱབ་ལུ་སྟབས་མ་བདེཝ་མ་འདྲཝ་མ་འདྲཝ་ཉིནམ་གཅིག་བ་ཉིནམ་གཅིག་ལོ་གཅིག་བ་ལོ་གཅིག་སྦོམ་སྦོམ་སྦེ་འགྱོ་དོ་ལགས། གཞུང་གིས་ག་དེམ་ཅིག་བྱ་དེ་དེ་ར་འབད་རུང་ད་ལྟོ་ལེགས་ཤོམ་སྦེ་ར་ཤེས་མ་ཚུགས་ཟེར་ཞུ་ནི། འདི་ལུ་འདི་ཐབས་ལུ་ང་བཅས་ཀྱིས་འབད་བ་ཅིན་ང་བཅས་ལྷན་རྒྱས་གཞུང་ཕྱོགས་ནང་སྦེ་ང་བཅས་ག་དེམ་ཅིག་སྦེ་ཀུན་མཉམ་ཚོགས་པ་གི་གོ་སྐབས་ཐོབ་པ་ཅིན་ལྷན་རྒྱས་གཞུང་ཕྱོགས་ནང་ལྷན་རྒྱས་གཞུང་ཕྱོགས་ཆུང་བ་ཅིག་གཞི་བཙུགས་འབད་དེ་གི་སྦེ་ཁོང་ན་གཞོན་ཆ་ཁྱབ་ཀྱི་ཕན་ཐབས་ཀྱི་དོན་ལས་གནས་སྐབས་ག་ཅི་བཟུམ་བཏོན་དགོཔ་ཨིན་ན། ཏེ་སྲིད་བྱུས་ག་དེ་སྦེ་བརྩམ་དགོཔ་ཨིན་ན། མ་དངུལ་ག་དེ་སྦེ་བྱིན་དགོཔ་ཨིན་ན། ཁོང་ལུ་ག་ཅི་འབད་བ་ཅིན་ཕན་ཐོགས་ནི་མས་ག། དེ་བཟུམ་གྱི་སྲིད་བྱུས་འབད་ནི་གི་ང་བཅས་ཀྱི་སོ་སོ་ཅིག་ར་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་མཁྱེན་དོ། ད་ག་ཅི་འབྲུག་རྒྱལ་ཁབ་ནང་མི་རློབས་ག་དེམ་ཅིག་ཡོད་ཟེར་སླབ་པ་ཅིན་འབྲུག་མི་འདི་7350000ལས་བརྒལ་མིན་འདུག་ཟེར་ཞུ་ནི། དེ་བ་ཡར་ད་འགྱོ་ནི་མེན་པ་ཟེར་ན་དེམ་ཅིག་ར་ད་ཛི་རོ་གོ་རོཐ་ནང་ལྷོད་ནི་གི་གདོང་ཁ་ལུ་ལྷོད་ཅི་ཟེར་ཞུ་ནི། ད་ནཱ་བུ་གིས་ག་དེ་མཐོང་ས་ཨིན། ད་ང་བཅས་ཀྱི་སི་ཀུལ་འདི་ཚུ་བན་འགྱོ་དོ། ད་ཀོ་མུ་ནི་ཊི་པ་རའི་མ་རི་སི་ཀུལ་ནང་ཨ་ལུ་བཏང་མི་པི་པི་ནང་ལྷོད་མི་མིན་འདུག། ཏེ་འདི་ད་རུང་ཉིནམ་གཅིག་གི་ཚེ་ནམ་འབད་རུང་ང་བཅས་ཀྱི་ཨ་ལུ་ཚུ་ང་བཅས་ག་ར་རྒན་རྒས་འགྱོཝ་ད་ང་བཅས་ཀྱི་ཨ་ལུ་ཚུ་ང་བཅས་ཀྱི་རྩ་བ་མི་འོང་ལགས། ང་བཅས་ཀྱི་གདོང་ཁར་མི་འོང་ལགས། ཁོང་ཆ་ཁྱབ་མི་ཉུང་ནི་དེ་གིས་དེ་ལས་བརྟེན་ཏེ་གིས་སྦེ་ཨ་ལུ་ང་བཅས་དང་པ་ལུ་འདི་མ་པ་ད་ཨའི་གིས་ར་སྤྲོ་བ་བསྐྱེད་འོང་། གཉིས་པ་འབདཝ་ད་གཞུང་གིས་སྤྲོ་བ་བསྐྱེད་དེ་གིས་སྦེ་ཁོང་ལུ་གསོལ་རས་འབུམ་སྒོརམ་མ་ཁྲེ་55000་རེ་གསོལ་རས་ཕུལ་ནི་ཡོད་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ང་བཅས་ཀྱི་ད་རྒན་རྒས་ཨ་ཕམ་རྒན་རྒས་ཆ་ཁྱབ་ཀྱི་ཞབས་ཏོག་ཏེ་ཁོང་ཆ་ཁྱབ་པེ་རེ་ཤར་རེ་ཅེཀ་རྐྱབ་ནི་ལོ། ཁོང་གི་ད་ཁྲག་ཤེད་ཅེཀ་རྐྱབ་ནི། དེ་ལས་ད་གུ་རམ་གྱི་ནད་ཀྱི་ཅེཀ་རྐྱབ་ནི། ཨ་ནི་གི་དོན་ལས་ཁོང་ཚུ་རྒན་རྒས་ཆ་ཁྱབ་སྨན་ཁང་འོང་མ་ཚུགསཔ་ལུས་ནི་དེ་གིས་ར་ཁོང་ཚུ་སྟབས་མ་བདེཝ་སྦོམ་སྦེ་ར་བྱུང་དོ། དེ་འདི་ང་བཅས་ཀྱི་ཁ་ཐུག་ལས་སྦེ་རྫོང་ཁག་ནང་ར་ད་ཁོང་གི་ཁྱིམ་ནང་ར་བཅར་ནི་གི་གནས་སྐབས་གསརཔ་འདི་ཨ་ནི་སྦེ་བཏོན་དོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ་ལགས་སོ་བཀའ་དྲིན་ཆེ་ཞུ་ནི་ལགས། ད་ནཱ་རྩི་རང་རྫོང་ཁག་གི་ད་སྐྱེ་སྒོ་དང་མཎྜལ་སྒང་གི་ཏེ་ཚོགས་པ་གི་ངོ་ཚབ་བཞི་གི་བར་ན་ལུ་ཏེ་འདེམས་ཁོངས་ཀྱི་འབྲེལ་གཏུག་གི་ལས་རིམ་ངོ་མ་འདི་ཏེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི། ད་འདི་དང་གཅིག་ཁར་ལུ་ཡང་བསྐྱར་ད་རྒྱང་མཐོང་གཟིགས་མི་དང་རྒྱང་བསྒྲགས་ཉན་གཟིགས་མི་ཡོངས་ལུ་ད་ང་བཅས་ཀྱིས་ཡང་བསྐྱར་དྲན་གསོ་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་རྒྱང་བསྒྲགས་རྒྱང་མཐོང་དང་པ་དང་གཉིས་པ་ནང་ལུ་འབད་བ་ཅིན་ད་འདི་ལྟ་བུ་ནངས་པ་ར་ཕྱི་རུ་ཆུ་ཚོད་5ལས་ཏེ་11ཚུན་ཚོད་ལུ་ཏེ་ལས་རིམ་ཚུ་ཁག་དབྱེ་སྟེ་གིས་སྦེ་ཏེ་ཕུལ་དང་ཕུལ་བཞིན་དུ་ཡོད་ཞུ་ནི་ལགས། ཏེ་འདི་ཕུལ་ཅིག་ནཱ་ངོ་ཚབ་ཚུ་གིས་ཏེ་ཧ་ལམ་མཁྱེན་དོ་ནཱ་རྒྱབ་སྐྱོར་པ་འདི་ཚུ་གིས་མི་མཁྱེན་དོ་ལགས། ད་ནཱ་གི་སྐྱེ་སྒོ་དང་མཎྜལ་སྒང་གི་འདི་ག་དེ་སྦེ་ཨིན་ན་ཆུ་ཚོད་9གི་ཨིན་ན་ལ་ལུ་7གི་ཨིན་མས་ཟེར་མི་འདི་འདི་ཡང་ག་ར་ཁོང་ཚོགས་པ་བཞི་ཆ་ར་གིས་ཡོངས་ཁྱབ་དྲུང་ཆེ་གི་ཁ་ཅིག་ཁ་ཐུག་མཐུད་དེ་གིས་སྦེ་ཏེ་ག་ར་རིམ་པ་བཞིན་དུ་སྦེ་སོ་སོ་གི་དྭངས་གསལ་གྱི་ཐོག་ལས་སོ་སོ་བསྟན་ཏེ་གིས་སྦེ་འདི་ཚུ་ཏེ་ག་ར་ཏེ་དེ་སྦེ་ར་ཨིན་ཞུ་ནི་ལགས། ད་ལན་རྒྱང་བསྒྲགས་རེ་ཌིའོ་གི་ཁ་ཐུག་ལས་འབད་བ་ཅིན་ཏེ་ཕྱི་རུ་ཆུ་ཚོད་3ལས་འགོ་བཙུགས་ཏེ་གིས་སྦེ་ཏེ་ཕྱི་རུ་ཆུ་ཚོད་9ཚུན་ཚོད་ཏེ་ང་བཅས་དེ་སྦེ་རྒྱང་བསྒྲགས་ཞུ་བཞིན་དུ་ར་ཡོད་ཞུ་ནི་ལགས། ནཱ་གི་ཏེ་འདེམས་ཁོངས་ཀྱི་འབྲེལ་གཏུག་གི་ལས་རིམ་ཚུ་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་ཉན་གསན་མི་ཡོད་རུང་ར་རྒྱང་མཐོང་གཟིགས་མི་ཡོད་རུང་ར་ཏེ་འདི་ལུ་ཏེ་འདི་དང་འཁྲིལ་ཏེ་གིས་སྦེ་མཛད་གནང་བ་ཅིན་ཏེ་ག་ར་གིས་མཁྱེན་ཚུགས་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་རེས་ནཱ་ཏེ་བྱོན་གནང་མི་ཏེ་རྫོང་ཁག་གི་བཙག་འཐུ་ལྟ་རྟོག་གཙོ་འཛིན་ཏེ་རྩི་རང་རྫོང་བདག་དེ་བཟུམ་སྦེ་གི་ཁྲིམས་སྲུང་གི་འགོ་དཔོན་དེ་བཟུམ་སྦེ་རྒྱལ་ཡོངས་ལྟ་རྟོག་པ་དང་ངོས་ལེན་འགོ་དཔོན་དེ་ལས་ནཱ་ཚོགས་པ་བཞི་ཆ་གི་ངོ་ཚབ་དེ་ལས་ནཱ་རྒྱབ་སྐྱོར་པ་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ཀྱི་དེ་བཟུམ་མའི་གི་ལས་རིམ་གྲུབ་འབྲས་ཅན་ཅིག་སྦེ་འགྱོ་མི་འདི་ཁག་ཆེ་ཤོས་ཅིག་ཏེ་དང་པ་རྫོང་ཁག་བཙག་འཐུ་ཡིག་ཚང་ཨིན་མས། གཉིས་པ་འབདཝ་ད་ལུ་སློབ་གྲྭ་ཁག་གི་ཏེ་སློབ་དབུ་འཛིན་དང་ཏེ་སློབ་དཔོན་ཚུ་གི་བཀའ་དྲིན། དེ་བཟུམ་སྦེ་ར་ཏེ་ཁྲིམས་སྲུང་དེ་བཟུམ་སྦེ་ར་ཏེ་ང་བཅས་ར་གི་ཏེ་འབྲུག་ད་གློག་མེ་ལས་འཛིན་ཨིན་མས། དེ་བཟུམ་སྦེ་ར་ཏེ་འབྲུག་བརྒྱུད་འཕྲིན་ཚུ་གིས་ཏེ་རྒྱབ་སྐྱོར་མ་ཏོག་ཏོ་སྦེ་གནང་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ཚུ་ལས་ཏེ་སེང་དང་པའི་གི་ལས་ར་ག་ཅི་ཏེ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས།